ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཧར་ཀ་བྷ་དུར་མོང་སྒར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཁོ་ར་ཏེ་གནས་སྟངས་ཅིག་གུ་ཐུག་སྟེ་གིས་སྦེ་ཏེ་ཆང་ལུ་ཨ་ཙི་ཅིག་འདི་ནང་ལུ་ལང་ཤོར་ཏེ་ལང་ཤོར་ཐོན་ཏེ་ཡར་སོང་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ཁོ་ར་ཏེ་ང་བཅས་ར་སེམས་དང་ཏེ་ཞི་བདེ་ལྟེ་བ་ནང་ལུ་ཏེ་སྨན་བཅོས་འདི་ཚུ་འབད་བའི་སྒང་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་གཙོ་བོ་ར་ཏེ་ད་རིས་ང་བཅས་ར་ཆང་འཐུང་མི་མི་འབད་རུང་འདྲ་ཡི། སྨྱོ་རྫས་ཟ་མི་གི་མི་འབད་རུང་འདྲ་ཡི། ཏེ་ང་བཅས་ར་གི་ཏེ་སྟབས་བདེཝ་མ་བདེཝ་བྱུང་སྟེ་གིས་སྦེ་འདི་ནང་ལུ་ལང་ཤོར་ཐོན་སོང་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་སྤྱིར་བཏང་ང་བཅས་ར་མི་སྡེ་གི་ཁ་ཐུག་ལས་ཏེ་རང་གི་ང་བཅས་ར་ཕམ་སྤུན་ཆ་གིས་འབད་རུང་འདྲ་ཡི། ད་ལྟོ་ཚང་འབད་རུང་འདྲ་ཡི། ཏེ་ཆ་རོགས་འདི་ཚུ་གིས་འབད་རུང་ག་དེ་སྦེ་འབད་དེ་འབད་ཟེར་རུང་ང་བཅས་ཀྱིས་ཏེ་རྒྱབ་སྐྱོར་འདི་ཚུ་ག་དེ་སྦེ་མཛད་དགོ་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་འོང་ཟེར་ཞུ་ནི་ལགས། ད་ནཱ་ཧར་ཀ་ལུ་ཏེ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ཁྱོད་ར་ག་དེ་སྦེ་ད་ཆང་ལུ་ག་དེ་སྦེ་ལང་ཤོར་ཐོན་ཡར་སོ་ཡི་ག། ཏེ་དང་པ་ར་ཨ་ནི་གནས་སྟངས་ཅིག་གསུང་གནང་མས་ལགས། མ་གཞི་ཆང་འདི་ང་ཧེ་མ་ཆུང་སུ་སྦེ་སྡོད་པའི་སྒང་ལས་ར་ཆང་འཐུང་མི་ལགས། དེ་འབདཝ་ད་ལུ་དེ་གི་ཤུལ་ལས་ང་ར་ཆང་ནམ་ལས་གནམ་མེད་ས་མེད་ཨེ་ཌིཀཊ་ཐོན་ཡི་ཟེར་སླབ་པ་ཅིན་2010ནང་ལས་ང་ར་མར་ལས་ཌིག་རི་འདི་ཚང་འོང་། ཏེ་ཚང་འོང་པའི་ཤུལ་ལུ་ང་ར་ནཱ་ཇོབ་ནང་ལཱ་ཅིག་ཡང་BDBL ནང་འབད་འབདཝ་ད་ལུ་ཨ་ནཱ་ལས་ང་རྫོང་ཁག་སོ་སོ་ནང་མཐའ་གཞུང་ནང་ཕོག་ནི་འདི་གིས་སྤུ་ན་ཁ་རྫོང་ཁག་ཕོག་ནི་འདི་གིས་འདི་ནང་ལས་ང་ར་ཆང་ནང་ཡར་སོ་ཡི་ལགས། དེ་ལས་དེ་གི་ཤུལ་ལས་2016ནང་ལུ་ང་ལུ་རྐྱེན་ངན་སྦོམ་སྦེ་ར་བྱུང་ཡི་ལགས། ང་ལུ་གཡོག་ནང་ལས་དགོངསམ་ཞུ་འཐེན་དགོཔ་ཐོན་ཡི་ལགས། དེ་ལས་དེ་ནང་ལས་འབད་ཞིནམ་ལས་དེ་ལས་ཆང་ལུ་གནམ་མེད་ས་མེད་ཤུགས་འདི་ར་ཨ་ནཱ་ལས་ཐོན་ཡི་ལགས་ང་། དེ་སྒང་ལས་ཏེ་ང་གཡོག་མེད་ལཱ་མེད་ཏེ་འབད་ས་ས་གོ་མེད། ཏེ་གཡོག་ཆེ་བ་འགྱོ་ད་ཡང་ཅིག་ཧེ་མ་BDBL ནང་ལས་བཏོན་བཏང་བཏང་གི་མི་ཅིག་མས། དེ་ནང་ལུ་ང་བཅས་ལཱ་གནམ་མེད་ས་མེད་མེད་ཟེར་སླབ་དེ་བཟུམ་མའི་སླབ་སྦེ་འཐེན་ནི་གིས་སྦེ་ཏེ་རང་གི་སེམས་ཀྱིས་བཟོད་མ་ཚུགས་པར་ཏེ་ཨ་ནཱ་ལས་ཆང་འདི་གནམ་མེད་ས་མེད་ཤུགས་སྦེ་ཐོན་ཡར་སོ་ཡི་ལགས། ཏེ་ང་སྨན་ཁང་ནང་ཌི་ཊོགསི་ཡང་སེ་ཝེན་ཊའིམ་འབད་ཡི་ལགས། ཐེངས་མ་བདུན་དེ་ཅིག་འབད་ཡི། དེ་འབད་རུང་ང་ལུ་ཆང་འདི་ང་གིས་སྤང་ར་མ་ཚུགས་ལགས། དེ་ལས་ང་ཆང་ནང་ཤུགས་ཐོན་འགྱོ། དེ་ལས་ཨ་ནཱ་ལས་འདི་ང་དྲོ་པ་ལས་ར་ཆང་འཐུང་སྡོད་དགོ་ལགས། དྲོ་པ་ལོངམ་ཅིག་ར་ཆང་དགོ། ཕྱི་རུ་མ་ལྷོད་ཚུན་ཚོད་ང་ཆང་དགོ། ཉལཝ་ད་ཡང་ཆང་། ལམ་འགྱོཝ་ད་ཡང་ཆང་། ག་ཏེ་འབད་རུང་ཆང་ལགས། ཏེ་ཨ་ནཱ་ལས་སྦེ་ང་ཆང་ནང་གནམ་མེད་ས་མེད་ཤུགས་ཐོན་ཡར་སོ་ཡི་ལགས་དེ་ལས། ད་ཁྱོད་ར་གིས་དེའི་སྐབས་ཤེས་པས་ག། ད་ད་རིས་ང་ར་ད་གཡོག་ཅིག་ཡོད་མི་འདི་ད་གཡོག་ནང་ལས་ད་རོགས་ཀྱིས་བཏོན་བཀོ་ད་ཡི་སྨོ་ལགས། ད་རིས་ང་གིས་ཆང་འཐུང་ནི་འགོ་བཙུགས། དྲོ་པ་ལས་ཏེ་ཆང་འཐུང་། ཕྱི་རུ་ཚུན་ཚོད་ར་ཆང་འཐུང་སྡོད་དགོ་པས། ད་ང་ཆང་ལུ་ལོངས་སྤྱོད་དེ་གིས་སྦེ་ད་ཆང་ལུ་ང་ཤུགས་ཐོན་དོ་ཟེར་མི་གི་ཚོར་སྣང་ཅིག་བྱུང་ནི་འདུག་ག་ལགས། དེའི་སྐབས་ག་དེ་སྦེ་ཚོར་ཡི་ལགས་ནཱ་གིས། དེ་འདི་མ་གཞི་ཚོར་མས་ལགས། ང་གིས་འདི་ང་ཆང་འཐུང་སྡོད་པའི་སྐབས་ལུ་ཚོར་སྣང་འདི་འོང་མས་ལགས། ཏེ་འོང་སྟེ་ར་འབད་རུང་ཏེ་ང་ནངས་པ་ལས་ཆང་མི་འཐུང་། ད་ང་ནཱ་གནམ་མེད་ས་མེད་ཆང་ནང་ཤུགས་ཐོན་འགྱོ་དོ་ཟེར་མནོ་བསམ་འདི་བཏང་མས་ལགས། དེ་འབདཝ་ད་ནངས་པ་ཟེར་ནངས་པ་དྲོ་པ་ལོངམ་ཅིག་ཏེ་སེམས་ང་བཅས་ཀྱི་དཀའ་ངལ་འདི་ཆང་འཐུང་མི་མི་འདི་ལུ་འདི་མི་ག་ར་གིས་སྐྱོ་དྲགས་སྦེ་བརྩི། ག་ཏེ་འགྱོ་རུང་ར་མི་སྡེ་འདི་ཚུ་གིས་རྒྱབ་སྐྱོར་མེད། རང་ཐ་ན་རང་གི་ཕམ་སྤུན་ཆ་གིས་ཡང་རང་ལུ་རྒྱབ་སྐྱོར་མིན་འདུག་ལགས། འདི་ང་ལས་ཆང་ནང་ཤུགས་ཐོན་མི་ང་ལས། ཏེ་འདི་མ་འབད་ལས་བརྟེན་ཏེ་ང་ར་འབད་རུང་ཏེ་སེམས་ཤིཝ་ཨིན་ན་སེམས་ག་ཅི་འབདཝ་ཨིན་ན་མ་ཤེས་པར་བརྟེན་ཏེ་ཆང་ཅིག་འཐུང་མི་ང་ལས་འདི་ལུ་ཨ་ཙི་ཙི་ང་ལུ་ཕན་ཐོགས་ཅིག་འདུག་ལགས། ཏེ་ཨ་ནཱ་ལས་བརྟེན་ད་ཆང་འདི་ང་གིས་ཤུགས་ཐོན་དོ་ཟེར་ང་གིས་ཤེས་ཅི་ལགས། ཏེ་ཤེས་ཏེ་ར་འབད་རུང་ཏེ་བཞག་མ་ཚུགས། ཨོ་མ་པ་ལས་མ་ཚུགས་ལགས། ཏེ་ཉིནམ་ཅིག་བ་ཉིནམ་ཅིག་ཤུགས་ཐོན་ཡར་སོ་ཡི་ལགས་ང་ཨ་ནཱ་ལས། ཏེ་ད་རིས་ནཱ་ཏེ་ང་བཅས་ར་སེམས་དང་ཞི་བདེ་ལྟེ་བ་སྨོ་ལགས། ད་རི་ཧེབ་སེན་ཊར་བཟུམ་སྦེ་མས་སྨོ་ལགས། ད་ཨ་ནི་ནང་ལུ་ཏེ་ག་དེ་སྦེ་ཁྱོད་ཀྱིས་ནཱ་ལུ་ལྷོད་ཚུགས་ཅི་ལགས། ཏེ་ད་རིས་སྨན་བཅོས་ཅིག་འབད་དགོ་པས་ཟེར་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་ལྷོད་ཚུགས་ཅི་ལགས། མ་གཞི་ཨ་ནི་འདི་ང་ར་གི་ནུ་གཅུང་ཆུང་ཀུ་འདི་ལུ་བཀའ་དྲིན་སྦོམ་སྦེ་ར་བསམ་དགོཔ་ཅིག་ཨིན་ལགས། ད་ཁོ་གིས་སྦེ་ང་ནཱ་ཨ་ཙི་ཙི་ཁོ་གི་རྒྱབ་སྐྱོར་གྱིས་སྦེ་ང་ནཱ་ལྷོད་ཅི་ལགས། མ་གཞི་ང་ནཱ་འོང་ནི་གི་འདི་སེམས་ཡང་མ་བདེ་ལགས། ག་ཅི་སྦེ་རི་ཧེབ་ཟེར་སླབ་པའི་སྒང་ལས་འདི་མི་ང་བཅས་མི་སྡེ་གིས་མནོ་བསམ་ར་ཨ་ནི་བཏངམ་མས་པ་ལགས། རི་ཧེབ་ནང་སྡོད་མི་མི་འདི་ཚུ་འདི་སྐྱོ་དྲགས་ཨིན་ཟེར། ཏེ་ང་ར་འབད་རུང་མནོ་བསམ་དེ་སྦེ་ར་ད་ཁོང་གིས་ག་མནོ་མི་འདི་ང་གིས་ཡང་དེ་སྦེ་ར་མནོ་བསམ་བཏང་སྟེ་ཨིན་ལགས། ད་རི་ཧེབ་ནང་འགྱོ་བའི་སྒང་ལས་མི་སྐྱོ་དྲགས་སྦེ་བརྩིཝ་མས་ཟེར། ག་ཅི་སྦེ་རི་ཧེབ་ནང་འདི་ང་བཅས་ཀྱིས་མནོ་བསམ་ཨ་ནི་འདུག་པ་ལགས། ཕྱི་ཁར་སྡོད་མི་མི་འདི་ཚུ་གིས་མནོ་བསམ་ཨ་ནི་བཏངམ་མས་པ་ལགས། ད་ཆང་འབད་ར་མ་ཚུགས་པར་ཆང་དང་ལོངས་སྤྱོད་ལུ་གནམ་མེད་ས་མེད་འབད་མ་ཚུགས་མི་མི་འདི་ཚུ་འདི་ཕར་འགྱོ་སྟེ་ར་འབད་རུང་ར་ཁོང་གིས་བཅད་མི་ཚུགས་ཟེར་ཨ་ནི་འདུག་པ་ལགས། ལགས་ལགས། ཏེ་ད་རུང་ཕར་ང་བཅས་རི་ཧེབ་ནང་འདི་ཆང་བཅད་པ་རྐྱངམ་ཅིག་ཨིན་ཟེར་ཁོང་གིས་མནོ་བསམ་འདི་ར་དེ་སྦེ་བཏང་སྟེ་མས་པ་ལགས། ལགས། དེ་འབདཝ་ད་ལུ་ང་ར་ད་ཆང་ནང་ད་ཅི་གི་ད་ཅི་ནཱ་སློབ་དཔོན་གྱིས་གསུངས་དོ་བཟུམ་མས་ལགས། ང་ཆང་ནང་གནམ་མེད་ས་མེད་ཤུགས་ཐོན་དོ་ཟེར་མནོ་བའི་མནོ་བསམ་གྱིས་སྦེ་ཏེ་ཅིག་ང་ར་གི་ནུ་གཅུང་གི་བཀའ་དྲིན་གྱིས་སྦེ་ལགས། ཏེ་ང་ནཱ་ལྷོད་ཅི་ཟེར་ཞུ་ནི་ཨིན་ལགས། ལགས། ཏེ་ད་རིས་ནཱ་ཏེ་སེམས་དང་ཞི་བདེ་ལྟེ་བ་སྨོ་ལགས། ད་འདི་ནང་ལུ་ཏེ་ག་ཅི་ག་ཅི་འདྲཝ་ར་སྟོན་བྱིན་མས། ག་ཅི་ག་ཅི་ར་ལྷབ་ཚུགས་པས་ལགས། ད་ཁྱོད་ར་གི་ཆང་ད་ད་རུང་ད་ལྟོ་ཚུན་ཚོད་ཆང་གུ་ལང་ཤོར་ཐོན་ཏེ་ཨ་ནི་སྦེ་སྡོད་པའི་གི་ནམ་འདི་ལུ་ཏེ་ང་བཅས་ར་ ཏེ་ནཱ་དུང་དུང་ནང་ལུ་མེ་གཏད་དོ་བཟུམ་ཅིག་སྦེ་ཁྱོད་ར་ནཱ་ལྷོད་ཚུགས་ནུག་པ་ལགས། ད་ལྷོད་ཚུགས་མི་འདི་ལུ་གནམ་མེད་ས་མེད་ལེགས་ཤོམ་ཨིན་མས། ད་ཨ་ནི་འབདཝ་ད་ལུ་ད་རིས་ག་ཅི་ག་ཅི་ར་སྟོན་ནི་འདུག་ག་ཁོང་གིས་ནཱ་ལུ་ཁྱོད་ཀྱི་ཁ་ཐུག་ལས་འབད་རུང་འདི་ནང་ལུ་ག་ཅི་ག་ཅི་ལྷབ་ཚུགས་པས་ག། ད་ཨ་ནི་ཚུ་ཡང་སླབ་གནང་། མ་གཞི་ད་སློབ་དཔོན་གྱིས་གསུངས་མི་དྲི་བ་འདི་ལེགས་ཤོམ་ཅིག་ཨིན་མས་ལགས། ཨ་ནི་འདི་མི་སྤྱིར་བཏང་མི་ག་ར་ལུ་ཕན་པའི་གི་དྲི་བ་ཅིག་མས་ལགས། ཨ་ནི་འདི་ང་བཅས་ནཱ་རི་ཧེབ་ནང་ལུ་སེམས་ཁམས་དང་ཞི་བདེ་ལྟེ་བ་ནང་ལུ་ད་ལྟོ་ནཱ་བལྟ་བར་ཡོད་མི་འདི་ནང་ལུ་ང་གིས་མནོ་བསམ་ག་ཅི་བཏང་སྦེ་འོང་ཡི་ལབ་པ་ཅིན་ད་ང་འདི་ཆང་བཅད་ནི་གི་དོན་དག་རྐྱངམ་ཅིག་ཨིན་ཟེར་མནོ་ཡི་མནོ་བསམ་བཏང་སྦེ་འོང་ཡི་ལགས། ང་ནཱ་ལུ་ནཱ་ལྷོད་ཞིནམ་ལས་ང་ཟླཝ་གསུམ་ལས་བརྒལ་མི་སྡོད་ཟེར་སླབ། ད་ནཱ་ལུ་འདི་ང་ཟླཝ་གསུམ་ལས་བརྒལ་མི་སྡོད་ཟེར་སླབ་སྦེ་ང་གིས་མནོ་བསམ་ཡང་དེ་སྦེ་བཏང་ཡི། མཐའ་ཡང་དེ་སྦེ་བཅད་ཡི་ལགས། དེ་འབདཝ་ད་ནཱ་དེ་ཅིག་དེ་ཅིག་ད་ནཱ་གི་པྲོ་གརམ་གྱི་སྐོར་ལས་ག་ཅི་ར་འདུག་ཟེར་སླབ་པ་ཅིན་འདི་ང་བཅས་ནཱ་ལུ་འདི་ཆང་བཅད་ནི་རྐྱངམ་ཅིག་གི་དོན་ལས་མེན་མས་ལགས། ནཱ་ལུ་ནཱ་ལུ་ང་བཅས་མི་སྡེ་ནང་ལུ་ད་ང་བཅས་ནཱ་ལས་ཕྱི་ཁར་ཐོན་མི་སྒང་ལས་ད་མར་མི་སྡེ་ནང་ལྷོདཔ་ད་ང་བཅས་ཨའུཊ་སའིཌ་ཝརལཌ་ནང་ལྷོདཔ་ད་ལུ་ད་ང་བཅས་མི་སེར་འདི་ག་དེ་སྦེ་སྐྱོང་ནི་ཨིན་ན། དེ་ཚུ་གི་སྐོར་ལས་ང་བཅས་དྲིལ་བསྒྲགས་ལེ་ཤ་འདུག་ལགས། ནཱ་ལུ་ཕན་པའི་ད་ཅིག་ག་ཅི་འདུག་སླབ་པ་ཅིན་ང་བཅས་རའི་སེམས་འདི་ག་དེ་སྦེ་དྭངས་ཤིང་འཐབ་ནི་ཨིན་ན། སྒྲིང་སྒྲིང་ག་དེ་སྦེ་འགྱོ་ནི་ཨིན་ན། ད་ང་བཅས་ནཱ་ལས་ཕྱི་ཁར་ཐོན་མི་སྒང་ལས་མི་དེ་ཕྱི་ཁར་ག་བཟུམ་དཀའ་ངལ་ཐོན་མི་ཨིན་ན། དེ་ཚུ་ཕྱི་ཁར་ང་བཅས་ཀྱིས་ག་དེ་སྦེ་ཊེ་ཀལ་འབད་ནི་ཨིན་ན། གདོང་ལེན་འབད་ནི་ཨིན་ན། དེ་ཚུ་སྐོར་ལས་གནམ་མེད་ས་མེད་ཡོདཔ་མ་བཏུབ་ག་ར་འདུག་ལགས། ནཱ་ལུ་ཚངམ་སྦེ། ད་ང་བཅས་ཕྱི་ཁར་སྡོད་མི་མི་དེ་ཚུ་གིས་འདི་ད་མ་གཞི་ཆང་འཐུང་མི་དྲག་མ་འཐུང་མི་དྲག་རུང་ཁོང་དེ་ཚུ་གིས་མི་ཤེས་པས་པ་ལགས། ཕྱི་ཁར་སྡོདཔ་ད་ལུ་ང་བཅས་ཀྱིས་ག་དེ་སྦེ་འབད་དགོཔ་ཨིན་ན། གདོང་ལེན་ག་དེ་སྦེ་འབད་དགོ། དཀའ་ངལ་ཕྱི་ཁར་ང་བཅས་ཀྱིས་ག་དེ་སྦེ་འབད་དགོཔ་ཨིན་ན། དེ་ཚུ་སྐོར་ལས་ང་ནཱ་ལུ་ལྷོད་སྦེ་ང་གིས་ལྷབ་ཚུགསཔ་ཅིག་ལགས། ཨ་ནི་སྐོར་ལས་ད་ང་ར་གིས་མནོ་བསམ་འབད་དེ་ར་འབད་རུང་ད་ང་ནཱ་ལས་ཕྱི་ཁར་ཐོན་ཞིནམ་ལས་ནཱ་ལྷབ་མི་གི་ཡོན་ཏན་འདི་ད་མི་སེར་མར་ཕྱི་ཁར་ལྷོདཔ་ད་ལུ་ག་དེ་སྦེ་གདོང་ལེན་འབད་ག་དེ་སྦེ་ལག་ལེན་འཐབ་ནི་ཨིན་ན། ད་དེ་ཚུ་ང་ག་ར་ཤེས་ཤེས་ཟེར་ཞུ་ནི་ཨིན་ལགས། ཏེ་ཅིག་ཁག་ཆེ་ཤོས་ར་ཅིག་ག་ཅི་འདུག་སླབ་པ་ཅིན་ནཱ་ལུ་སྒོམ་རྐྱབ་ནི་འདི་འདུག་ལགས། སྒོམ་རྐྱབ་ནི་འབདཝ་ད་ལུ་ང་ལུ་འདི་ད་གཞན་མི་འདི་མ་ཤེས། ད་ང་ལུ་འདི་གནམ་མེད་ས་མེད་ཕན་ཐོགས་ཡི་ལགས། འདི་གིས་འགོ་དང་པ་ང་ནཱ་འཛུལ་བའི་སྒང་ལས་ར་སྒོམ་རྐྱབ་ནི་འདི་ང་གིས་ཤེས་མ་ཤེས་ལགས། ཕྱི་ཁར་སྡོདཔ་ད་འདི་ང་གིས་འདི་གི་སྒོམ་གྱི་སྐོར་ལས་ང་ཤེས་མི་ཤེས་འབད་མ་འབད་ལགས། ད་ནང་ན་ལྷོད་པའི་སྒང་ལས་མི་ནིཊ་15་དེ་ཅིག་འདི་ང་གནམ་མེད་ས་མེད་དཀའཝ་སྤྱད་མས་ལགས། ཕརསཊ་ཊའིམ་ནང་འདི་འགོ་དང་པ་འབདཝ་ད་འདི། ཏེ་འབད་ཅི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 ་འབདཝ་ད་འདི་ད་ང་གིས་ད་གྷན་ཊ་གཉིས་ཡང་ཅིན་གྷན་ཊ་གཅིག་འདི་ང་དེ་ར་སྡོད་པས་ལགས། སྒོམ་རྐྱབ་འདི། འདི་གིས་ག་ཅི་ཕན་ཐོགས་ཡི་ལབ་པ་ཅིན་རང་གི་སེམས་འདི་བདག་འཛིན་འཐབ་ནི་གི་གནམ་མེད་ས་མེད་ཕན་ཐོགས་པས་ལགས། འདི་ནང་ལུ་ང་བཅས་སྒོམ་རྐྱབ་ཐངས་ཡང་ད་ར་ཧམ་པ་གསུམ་སྦེ་འདུག་པ་ལགས། གཅིག་བི་པ་ས་ན་ཟེར་སླབ། གཅིག་སི་ཀེ་ནིང་ཟེར་སླབ། གཅིག་མའིནཌ་ཕུལ་ནེསི་ཟེར། ཨ་ནི་འབདཝ་ད་ལུ་ང་བཅས་ར་གིས་ད་ཕྱི་ཁར་སྡོདཔ་ད་ལུ་ང་བཅས་ར་གི་འབད་བཞག་ག་བཟུམ་འདུག་ག། ཨ་ནི་ཚུ་སྐོར་ལས་ག་ར་རང་གིས་ཨ་ནི་མའིནཌ་ཕུལ་ནེསི་ནང་སྡོདཔ་ད་ལུ་རང་གིས་ཤེས་ཚུགས་པས་ལགས། ཏེ་ཤེསཔ་ད་ལུ་ར་རང་གི་འབད་བཞག་འདི་བསྒྱུར་བཅོས་འབད་ཚུགས་པས་པ་ལགས། གཅིག་ཨ་ནི་འདི་གནམ་མེད་ས་མེད་གལ་ཆེ་ལགས། ཨ་ནི་གཅིག་འདི་ནང་ལུ་པྲོ་གརམ་གཅིག་འདི་ཁག་ཆེ་ཤོས་ར་ཨ་ནི་མཐོང་ཡི་ལགས་ང་གིས། དེ་ལས་ཨ་ནི་གིས་འབདཝ་ད་ལུ་ཨ་ནི་སྒོམ་འདི་གིས་ག་ཅི་ར་འབད་མས་ལབ་པ་ཅིན་ད་ང་ལུ་ད་ཚོར་སྣང་ཅིག་འོངམ་ད་ཅིན་ད་ང་སེམས་ཤི་བའི་གི་ཚོར་སྣང་འོང་པ་ཅིན་ད་རང་གིས་བདའ་ཚུགས་པས་པ་ལགས། འོ་ད་འབདན་ང་ལུ་སེམས་ཤི་ནི་གི་ཚོར་སྣང་ཅིག་འོང་དོ་ཟེར། ཧེ་མ་འབད་བ་ཅིན་ང་ཧེ་མ་གི་དུས་སྐབས་ལུ་འབད་བ་ཅིན་ཏེ་ང་གིས་ཨ་ནི་སེམས་ཤི་གི་ཚོར་སྣང་འོངམ་ཅིག་ར་ང་གིས་མ་ཤེས། དེ་ལས་ཕར་འགྱོ། དེ་ལས་ཆང་ཅིག་འཐུང་། ད་འབད་བའི་སྒང་ལས་ང་གིས་ད་ཨ་ནི་འོང་ཨ་ནི་ཚོར་སྣང་འདི་འོང་དོ་ཟེར་སླབ་པའི་སྒང་ལས་ཏེ་ང་གིས་ཨ་ནི་གདོང་ལེན་འབད་ཚུགས་པས་ལགས། ད་ཨ་ནི་འདི་ག་ཅི་གི་ཨིན་ན་ག་ཅི་གི་སེམས་ཤི་ཨིན་ན་འདི་རང་གིས་བདའ་ཟུན་མས་པ་ལགས། འོ་དབྱེ་བ་ཡང་ཚུགས་པས། བདའ་ཡང་ཟུན་མས་ལགས་འདི། ཨ་ནི་འབདཝ་ད་ལུ་ཨ་ནི་ང་ལུ་འདི་ཁག་ཆེ་ཤོས་ར་ཨ་ནི་ང་ལུ་ཕན་ཐོགས་ཡི་ལགས་གཅིག་འདི། ནཱ་གི་བཅུད་ངོ་མ་འདི་ར་ང་ལུ་ཨ་ནི་བྱིན་ཡི་ལགས། ལགས་སོ། ད་ད་ལྟོ་ལས་རིམ་གཟིགས་མི་འདི་ཚུ་ལུ་ཅིག་ཞུ་དགོ་པས། ད་རིས་ནཱ་ཏེ་ཧར་ཀ་བ་དུར་ཁོ་ར་བཟུམ་ཅིག་འབད་རུང་ད་རིས་ནཱ་ང་བཅས་ར་སེམས་དང་ཞི་བདེ་ལྟེ་བ་ནང་ལུ་འོང་། ཏེ་སྨན་བཅོས་འདི་ཚུ་འབད། ཏེ་སྨན་བཅོས་འབད་བའི་གི་ནམ་དུས་ལུ་ཏེ་ད་རིས་ཅིག་ག་ཅི་འདུག་ཟེར་བ་ཅིན་ད་ལྟོ་ཏེ་ཧར་ཀ་གིས་སླབ་ཨིན་མས། ཏེ་ང་བཅས་ར་སྒོམ་རྐྱབ་ནི་འདི་ཚུ། ཏེ་སྒོམ་རྐྱབ་པའི་སྒང་ལས་སྔོན་མ་བཟུམ་ཅིག་འབད་བ་ཅིན་ཁོ་ར་ཏེ་ཨ་ཙི་ཅིག་སེམས་ཁ་ལུ་སྟབས་མ་བདེཝ་རེ་བྱུང་། ཏེ་རྩེད་མོ་རེ་ལང་འབད་བའི་སྒང་ལས་ཕྲང་ཕྲང་ས་ར་འབད་ས་གི་ས་གོ་ག་ནི་ཡང་མེད་པར་ཆང་འཐུངམ་ཨིན་མས་ལགས། ད་ད་རིས་འབད་བའི་སྒང་ལས་ནཱ་སྨན་བཅོས་རེ་འབད། ཏེ་སྒོམ་རེ་རྐྱབ་པའི་སྒང་ལས་ད་རིས་འདི་ཚུ་ག་ར་ཁོང་གིས་གདོང་ལེན་འབད་ཚུགས་པས་ཟེར་སླབ་ད་ལུ་ཏེ་གནས་ཚུལ་གནམ་མེད་ས་མེད་བཟང་པོ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ཆང་ལུ་ལང་ཤོར་རེ་ཐོན། སྨྱོ་རྫས་ལུ་ལང་ཤོར་རེ་ཐོན་མི་ཡོད་མི་འདི་ཚུ་ཏེ་ང་བཅས་ར་ཕམ་སྤུན་ཆ་གིས་འབད་རུང་ད་ལྟོ་ཚང་གིས་འབད་རུང་འདི་ཚུ་རྒྱབ་སྐྱོར་མཛད་དེ་གིས་སྦེ་ད་རིས་ཏེ་ནཱ་ཏེ་སེམས་དང་ཞི་བདེ་ལྟེ་བ་བཟུམ་ཅིག་ནང་ལུ་བསྐྱལ་དགོཔ་འདི་ཚུ་ཡང་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་ཆང་འཐུང་མི་མི་ཨིན་ཟེར་སྨོ་ལགས། ཏེ་དེ་སྦེ་ར་ང་བཅས་ཀྱིས་བཀོ་བཞག་ནི་མེན་པར་འབད་ཞིནམ་ལས་རང་གི་ཕམ་སྤུན་ཆ་གིས་འབད་རུང་འདྲ་ད་ལྟོ་ཚང་གིས་འབད་རུང་འདྲ་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་མཛད་དགོཔ་ཁག་ཆེ་ག་དེ་སྦེ་འདུག། ཏེ་ད་རིས་ཀྱི་གནས་སྟངས་བཟུམ་ཅིག་བལྟ་བ་ཅིན་ཏེ་ཆང་ཅིག་འཐུང་མི་མི་ཨིན་ཟེར་བའི་སྒང་ལས་ཏེ་གནམ་མེད་ས་མེད་ང་བཅས་ཀྱིས་ཡར་མ་འབད་བར་བཀོ་བཞག་སྨོ་ལགས། ད་ཨ་ནི་འབད་བའི་སྒང་ལས་ཏེ་ཧེང་སྐལ་ར་ཆང་འཐུང་འགྱོ། ད་ཨ་ནི་འབདཝ་ད་ལུ་རྐྱེན་སྦོམ་སྦེ་ར་འབྱུང་ནི་མས་པ་ལགས། གཙོ་གཙོ་ཁག་ཆེ་ཤོས་འདི་རྒྱབ་སྐྱོར་བྱིན་དགོཔ་འདི་ཁག་ཆེ་ག་དེ་སྦེ་འདུག་ག་ཨ་ནི་ཅིག་ལགས། མ་གཞི་ཨ་ནི་དྲི་བ་འདི་གི་ཐད་ཁར་ལྷོདཔ་ད་འདི་ང་གིས་ང་ར་འབད་བ་ཅིན་འདི་རྒྱབ་སྐྱོར་གནམ་མེད་ས་མེད་རི་བོང་འབད་ཡི་ལགས། ད་ཨ་ནི་ཆང་འཐུང་མི་མི་འདི་ཚུ་ལུ་འདི་ད་རང་གི་ཕམ་སྤུན་ཆ་འབད་རུང་ད་རང་གི་ཆ་རོགས་འབད་རུང་འདྲ་ད་ཡང་ཅིན་ལཱ་ནང་ཡོད་མི་འབད་བ་ཅིན་ལཱ་ནང་སྡོད་པའི་གི་ཆ་རོགས་འདི་ཚུ་གིས་ཁོ་ལུ་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་གལ་ཆེ་ལགས། ལགས། ག་ཅི་སྦེ་རང་མི་ལུ་ཨ་ནི་ཆང་འཐུང་མི་མི་འདི་འདི་ ཆང་ཁོ་ར་གི་རང་བཞིན་སྦེ་འཐུང་འཐུང་རྩ་དང་སྤུ་ལས་ར་མེན་མས་ལགས། ལགས། འདི་ནད་གཞི་ཅིག་མས་ལགས། ལགས། ད་འགོ་དང་པ་འཐུངམ་ད་འདི་ད་རང་གི་སྤྲོ་བ་གིས་དེ་ལས་འཐུང་མ་བཏུབ་སྨོ་ལགས། དེ་འབདཝ་ད་འཐུང་ཡི་འཐུང་ཡི་འཐུང་ཡི་འགྱོ་བའི་སྒང་ལས་འདི་ཨ་ནི་འདི་ནད་གཞི་གནམ་མེད་ས་མེད་ནད་གཞི་ཨ་ནི་ཌི་ཟིས་ཨིན་མས་ལགས། ཨ་ནི་འདི། ལགས། ད་འདི་འདི་ད་ང་བཅས་ཀྱི་ང་བཅས་ར་དེ་ལས་རྐྱངམ་ཅིག་ཨ་ནི་ནད་གཞི་མེན་མས་ལགས། འདི་མི་སྡེ་ནང་ག་ར་གི་དེ་ལས་ཌི་ཟིས་ཅིག་མས་པ་ལགས། ཕེ་མི་ལི་ཌི་ཟིས་ལགས། སླབ་སྦེ། ད་ང་གིས་ཆང་འཐུང་ད་དཔེར་ན་འབད་བ་ཅིན་ད་ང་གིས་ཆང་འཐུང་པ་ཅིན་ང་ར་རྐྱངམ་ཅིག་ལུ་གནོད་ནི་མེན་པར་ད་མི་སྡེ་ག་ར་ལུ་གནོད་འགྱོཝ་མས་པ་ལགས། ཨ་ནི་གིས། ད་རང་ཆང་འཐུང་མ་གཏོགས་ད་རང་གི་ཕམ་སྤུན་ཆ་ལུ་གནོད་པ་བཀལ། ཕམ་སྤུན་ཆ་ལུ་ད་ནད་གཞི་བཟུམ་སྦེ་མས་པ་ལགས། ད་འདི་ལུ་འདི་ཆ་རོགས་འབད་དགོཔ་ད་ཁོང་ལུ་ད་ང་བཅས་ནཱ་ནང་ན་སྡོད་མི་མི་འདི་ཚུ་ལུ་ད་ག་ཅི་འདུག་སླབ་པ་ཅིན་ད་ལྟོ་ང་བཅས་ནཱ་བཅོ་ཁ་རྐྱབ་སྡོད་མི་མི་འདི་ཚུ་ལུ་འདི་ང་བཅས་ལུ་ཕམ་ཤོས་ར་ཅིག་འདུག་ལགས། ང་བཅས་ལུ་ཨེགསི་པེག་ཊེ་ཤཱན་སླབ་སྦེ་ང་བཅས་ཀྱི་རེ་བ་འདི་ལགས། རེ་བ་འདི། རེ་བ་འདི་གནམ་མེད་ས་མེད་སྦོམ་ཨིན་ལགས་ང་བཅས་ལུ། ལགས། ད་ང་བཅས་ནཱ་ལས་ཚང་འགྱོ་བའི་སྒང་ལས་ང་བཅས་ཀྱི་རེ་བ་འདི་ད་ཕྱི་ཁར་ལྷོད་པའི་སྒང་ལས་ད་ལྟོ་ར་ད་ལྟོ་ར་དགོ་ནི་ཟེར་ལགས། ལགས། ཌི་ཛ་ཡར་འདི་ང་བཅས་ཌི་ཛ་ཡར་འདི་ད་ལྟོ་ར་ད་ལྟོ་ར་དགོ་ནི་ཟེར་སླབ་མས་པ་ལགས། དེ་འབདཝ་ད་ལུ་ཕྱི་ཁར་ལྷོདཔ་ད་ལུ་ད་ཕྱི་ཁ་གི་མི་འདི་ཚུ་གིས་ཁོ་ལུ་ཆ་རོགས་མ་འབད། ལགས། ད་དེ་སྦེ་ར་བཀོ་བཞག། ཁོ་ད་རུང་ཁོ་གི་རེ་བ་འདི་ཁོ་གི་ཨེགསི་པེག་ཊེ་ཤཱན་འདི་ཁོ་གིས་སྒྲུབ་མ་ཚུགས། ཕྱི་ཁ་གིས་ཡང་ཆ་རོགས་འབད་མ་བཏུབ་འབད་བ་ཅིན་ད་རུང་ཁོ་ལོག་སྟེ་ར་ཆང་ནང་ལུ་ལོག་སྟེ་ར་འགྱོ་ནི་གི་ཡང་ཅཱནསི་འདུག་པ་ལགས། ལགས། ཨ་ནི་འབདཝ་ལས་བརྟེན་ད་ཕྱི་ཁ་གི་མི་འདི་ཚུ་གིས་ཡང་ད་ནང་ན་སྡོད་མི་འདི་ཅོག་ར་གཅིག་སྦེ་ཧ་གོ་ཚུགས་པ་ཅིན་ད་ཕྱི་ཁ་གི་མི་འདི་ཚུ་གིས་ཁོ་ལུ་ཆ་རོགས་འབད་ཚུགས་པ་ཅིན་ད་གནམ་མེད་ས་མེད་ཕན་ཐོགས་ནི་འོང་ནི་མས་ལགས། ལགས། ད་ཅི་ང་བཅས་ནཱ་ལུ་སེམས་ཁམས་དང་ཞི་བདེ་ལྟེ་བ་ལུ་ག་ཅི་ཡོད་ཟེར་སླབ་པ་ཅིན་གཞན་ཧེ་མ་འབད་བ་ཅིན་ཨ་རྟག་ར་ཕེ་མི་ལི་སེ་ཤཱན་མི་ཊིང་ཟེར་རྐྱབ་ནི་ཨིན་ལགས། ང་བཅས་ཕྱི་ཁ་གི་ང་བཅས་ར་གི་ཕམ་སྤུན་ཆ་འདི་ཚུ་ནང་ན་འབོ། ཧབ་ཏ་ཨ་ནི་ཞུ་དགོ་པས་པ་ལགས། ད་གཙོ་བོ་ར་ད་རིས་ནཱ་བུ་ད་ང་བཅས་ར་ཆང་དང་སྨྱོ་རྫས་གུ་ལང་ཤོར་ཐོན་མི་འདི་ཚུ་ད་རིས་སྨན་བཅོས་འདི་འབད་དོ་སྨོ་ལགས། སེམས་ཁམས་དང་ཞི་བདེ་ལྟེ་བ་ནང་ལུ། དེ་ལས་ནཱ་བུ་གིས་འདི་ལེགས་ཤོམ་སྦེ་ར་ད་རིས་ནཱ་སྨན་བཅོས་འདི་ཚུ་འབད། ཏེ་གོ་བ་བརྡ་སྤྲོད་འདི་ཚུ་ནཱ་འདི་ནཱ་ཏེ་ཁོང་མཁས་མཆོག་འདི་ཚུ་སེམས་ཁམས་དང་འབྲེལ་བའི་གི་མཁས་མཆོག་འདི་ཚུ་གི་ཁ་ཐུག་ལས་ཏེ་ནཱ་མ་བཏུབ་བཏུབ་སྦེ་བསྟན་བྱིན་འབདཝ་ལས་ནཱ་བུ་གི་ཁ་ཐུག་ལས་ལེགས་ཤོམ་སྦེ་ར་ཧ་གོ་ནི་མས་པ་ལགས། ད་ནཱ་བུ་ཕྱི་ཁར་ལྷོད་པའི་སྒང་ལས་ཕྱི་ཁར་ཕམ་སྤུན་ཆ་འདི་ཚུ་གིས་མི་སྡེ་ནང་ལུ་སྡོད་མི་འདི་ཚུ་གིས་ཧ་གོ་དགོཔ་འདི་ཡང་ཁག་ཆེ་བས་ལགས། ཨིན་མས། ཁོང་གིས་ཧ་མ་གོ་བ་ཅིན་རང་གི་ནང་ལས་ནཱ་གིས་གསུངས་དོ་བཟུམ་སྦེ་རེ་འདུན་འདི་བསྐྱེད། ནཱ་གི་ཁ་ཐུག་ལས་ཏེ་ག་ནི་ཡང་འབད་ནི་མེད་པ་ཅིན་དོ་རུང་ར་སེམས་ཤི་སྦེ་དེ་སྦེ་འབད་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ད་ལུ་ཏེ་མི་སྡེ་ནང་ལུ་ཡང་ཏེ་ཁོང་གིས་ཧ་གོ་དགོཔ་ག་ཅི་འདུག་ག་ཨ་ནི་ཚུ་སྐོར་ལས། ད་མི་སྡེ་ནང་ལུ་འདི་ཁོང་གིས་ཧ་གོ་དགོཔ་འདི་ག་ཅི་འདུག་སླབ་པ་ཅིན་འདི་གཅིག་ང་བཅས་ཀྱི་ད་ནང་ན་སྡོད་མི་མི་འདི་ཚུ་གིས་བཟུམ་སྦེ་ར་དཔེ་ཆ་ཨ་ཙི་ང་བཅས་སི་བི་ཊི་ཟེར་ང་བཅས་ཀྱི་ཀོག་ནི་ཤཱན་བི་ཧེ་བིའར་ཐེ་ར་པི་ཟེར་ཡོད་པ་ལགས། ལགས། ད་ཨ་ནི་འདི་ང་བཅས་ཀྱི་ད་ནང་ན་སྡོད་མི་ད་ང་བཅས་ཆང་འཐུང་མི་མི་འདི་ཚུ་གིས་ག་དེ་སྦེ་ལག་ལེན་འཐབ་དོ་ག། ད་ང་བཅས་འགྱུར་བཅོས་འབད་ནི་གི་དོན་ལས་ག་དེམ་ཅིག་རྩ་འགེངས་དོ་ག། ལགས། དེ་ཡང་ཕྱི་ཁར་སྡོད་མི་མི་འདི་ཚུ་གིས་ཧ་གོ་གནང་པ་ཅིན་ད་རྒྱབ་སྐྱོར་ཅིག་འབད་བྱིན་པ་ཅིན་ཁོ་ལུ། ལགས། ད་ཨ་ནི་འབད་བ་ཅིན་འདི་ཁོ་ལོག་སྟེ་ར་ཆང་འཐུང་དགོཔ་མིན་ནུག་པ་ལགས། ལགས། ཏེ་ཕྱི་ཁ་གི་མི་འདི་གིས་ཏེ་ཁོ་རི་ཧེབ་ནང་ལས་ཐོནམ་ཅིག་ཁོ་འགྱུར་བཅོས་ཡར་སོང་ཟེར་སླབ། ཏེ་ཁོང་གིས་ཨ་ནི་ང་བཅས་ནང་ན་ལྷབ་མི་གི་ཚེ་ཚད་འདི་ཚུ་ཁོང་གིས་མ་ཤེས་འབད་བའི་སྒང་ལས་ཏེ་རྟགས་མི་ཐོན་མས་པ་ལགས། ལགས། ཏེ་མ་ཐོནམ་ད་ར་ཏེ་ཕྱི་ཁ་གི་མི་འདི་ཚུ་གིས་ཏེ་རི་ཧེབ་ལས་འོང་མི་མི་ཨིན་ལོ་ཅོ་ཅོ་ཧེ་མ་ལས་ཅོ་ཅོ་ཨིན་ཟེར་ད་རུང་ཕར་ལས་ཐོན་འོང་ད་རུང་ཅོ་ཅོ་ཟེར་མི་འདི་ཚུ་ཁ་བཏང་མི་འདི་ད་ཨ་ནཱ་ལས་ཅིག་མས་པ་ལགས། ལགས། ཁོང་གིས་ཧ་མ་གོ། གོ་བ་བརྡ་སྤྲོད་ལེགས་ཤོམ་སྦེ་ཧ་མ་གོ། ད་ནང་ན་གི་གནས་སྟངས་ཀྱི་སྐོར་ལས་ཁོང་གིས་མ་ཤེས། འབདཝ་ད་ལུ་ཏེ་ཨ་ཙི་ཙི་ཨ་ནི་གི་ཅིག་མེན་ན་ཟེར་མནོཝ་མས་ལགས། ཕར་ང་བཅས་ལོག་སྟེ་ར་ལྷོད་པའི་སྒང་ལས་ད་ང་བཅས་ལུ་ཨ་ནི་གདོང་ལེན་འབད་དགོཔ་ཅིག་འདི། ཏེ་ཨ་ནི་འབདཝ་ལས་བརྟེན་ཏེ་ཕྱི་ཁའི་མི་འདི་ཚུ་གིས་ནང་ན་གི་གནས་སྟངས་ནང་ན་ག་ཅི་ག་ཅི་ལྷབ་དོ་ག། ད་ཆང་ཟེར་མི་ག་ཅི་ཨིན་ན་ག་ཅི་ལས་བརྟེན་ཁོ་འཐུང་འཐུངམ་ཨིན་ན་ག་ཅི་གིས་ཁོ་ལུ་ཨ་ནི་བྱུང་བྱུངམ་ཨིན་ན་ཨ་ནི་འདི་ཚུ་སྐོར་ལས་ཕྱི་ཁར་སྡོད་མི་མི་འདི་ཚུ་ཕམ་སྤུན་ཆ་འབད་རུང་འདྲ་རང་གི་ཆ་རོགས་འབད་རུང་འདྲ་འདི་ཚུ་གིས་ཧ་གོ་གནང་པ་ཅིན་འདི་ཁོང་གིས་ཆ་རོགས་འབད་ཚུགས་ནི་མས་པ་ལགས། ཏེ་དེ་སྦེ་མེན་པར་ཏེ་ཕྱི་ཁའི་མི་གིས་ཧ་མ་གོ་སྟེ་ཁོ་རི་ཧེབ་ནང་ལས་ཨིན་ཅི་མིན་ཅི་ཐོན་འོངམ་ཅིག་འབད་བ་ཅིན་ཏེ་ཁོ་འགྱུར་བཅོས་འགྱོ་དགོཔ་སྦེ། ཏེ་ཕྱི་ཁ་ལས་ཐོན་འོང་མི་ག་ལས་ཏེ་རང་གི་འབད་བཞག་འདི་ཧེ་མ་གི་འབད་བཞག་འདི་ད་ཨ་ཙི་ཙི་འབད་རུང་ཅོག་ར་གཅིག་སྦེ་སྡོད་འོང་པ་ལགས། ལགས། དེ་འབདཝ་ད་ཁོ་ལུ་ད་ལེགས་ཤོམ་ཅིག་ར་ད་ཆང་མ་འཐུང་ནི་རྐྱངམ་ཅིག་མས་པ་ལགས། དེ་འབདཝ་ད་ཨ་ནི་འབད་བཞག་ལུ་ད་ཕྱི་ཁའི་མི་འདི་ཚུ་གིས་ད་སླབ་འོང་། ཨ་རི་ཧེབ་ལས་འོང་མི་མི་ལོ་བཅོ་ཁ་མ་རྐྱབ་པས་ལོ་བཅོ་ཁ་མ་རྐྱབ་པས། ལགས། ཧེ་མ་གི་འབད་བཞག་ར་འདི་ནང་ས་ད་རུང་ཧེང་གི་འདི་གིས་ད་རུང་ཁོ་ལུ་གནོདཔ་བཀལ་ནི་གི་འདུག་པ་ལགས། ལགས། ཏེ་ཨ་ནི་མེན་པར་ཏེ་ཁོང་གིས་ཡང་ཏེ་ནང་ན་སྡོད་མི་ད་ཅོག་ར་གཅིག་སྦེ་ཚེ་ཚད་ག་ཅི་འདུག་ག་ཨ་ནི་བཟུམ་སྦེ་ཨ་ཙི་རེ་ཨ་ཙི་རེ་ཤེས་པ་ཅིན་ཏེ་ཕྱི་ཁའི་མི་འདི་ཚུ་གིས་ཨ་ཙི་ཙི་གོ་བ་བརྡ་སྤྲོད་རང་ཕྱི་ཁར་ཐོནམ་ད་ཡང་ང་བཅས་ལུ་ཆ་རོགས་འབད་ནི་གི་ཨ་ཙི་ཙི་ཁོ་ལུ་ཡང་འོས་འབབ་ཅིག་འདུག་པ་ལགས། ལགས། ཨ་ནི་ཨ་ཙི་ཙི། ལགས། ད་ད་ལྟོ་ནཱ་ཏེ་གསུང་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་ཏེ་མི་སྡེ་ནང་ལས་ཕར་སྡོད་མི་འདི་ཚུ་གིས་རང་གི་ཕམ་སྤུན་ཆ་འབད་རུང་འདྲ་ད་ལྟོ་ཚང་འབད་རུང་འདྲ་འདི་ཚུ་གིས་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་རིས་ཁོང་ནཱ་ཏེ་སེམས་ཁམས་དང་སྨན་བཅོས་ལྟེ་བ་ནང་ལས་ཏེ་ཟླ་ངོ་དྲུག་དེ་ཅིག་ཁོང་གིས་འདི་ནང་ལུ་ཏེ་ཆེད་ཚན་འདི་ཚུ་ལྷབ། ཁོང་ནཱ་སྨན་བཅོས་འདི་ཚུ་འབད་ཚར་བའི་གི་ནམ་དུས་ལུ་ཁོང་ཕྱི་ཁར་ཐོན་པའི་སྒང་ལས་ཆ་རོགས་མཛད་དགོཔ་འདི་ང་བཅས་ར་ཏེ་ཕམ་སྤུན་ཆ་གིས་འབད་རུང་འདྲ་ག་གིས་འབད་རུང་ཏེ་ཆ་རོགས་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ག་ར་གིས་དེ་སྦེ་མཛད་གནང་ཟེར་ཏེ་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་ང་བཅས་ར་གི་ཏེ་ཆང་འཐུང་མི་མི་ཨིན་ཟེར་དེ་ལས་ང་བཅས་ར་སྨྱོ་རྫས་ཟ་མི་གི་མི་ཨིན་མས་ཟེར་བའི་སྒང་ལས་ཏེ་ང་བཅས་ར་གིས་ཞེན་ཆགས་སྐྱེ་སྨོ་ལགས། ཅོག་འཐདཔ་སྦེ་བརྩི། ཏེ་ཁ་བཏང་སྦེ་འབད་མི་ལེ་ཤ་ཡོད་པ་ལགས། ད་རིས་ང་བཅས་ར། ད་ཨ་ནི་འབདཝ་ད་ལུ་ད་རིས་ཁྱོད་ར་ཏེ་ཆང་གུ་ལང་ཤོར་ཐོན་ཏེ་གིས་སྦེ་ཏེ་ད་རིས་ནཱ་ཁོ་ར་ཁྱོད་ར་ཏེ་ཞི་བདེ་ལྟེ་བ་ནང་ལུ་སེམས་དང་ཞི་བདེ་ལྟེ་བ་ནང་ལུ་སྨན་བཅོས་འདི་ཚུ་འབད་དེ་ཏེ་ག་དེམ་ཅིག་སྦེ་ད་འདི་ནང་ལས་ཏེ་ཟླ་ངོ་དྲུག་དེ་ཅིག་ཁྱོད་ར་གིས་ཚང་། དེ་ལས་ཕྱི་ཁར་ཐོན་པའི་སྒང་ལས་མི་འདི་ཚུ་གིས་ཏེ་ཁ་རེ་བཏང་། དེ་སྦེ་འབད་བ་ཅིན་སེམས་ཁ་ལུ་ཚོར་སྣང་ཅིག་ག་དེ་སྦེ་བྱུང་མི་ག། དེ་སྦེ་མེན་པར་འབད་ཞིནམ་ལས་ང་བཅས་ར་མི་སེར་ཆ་ཁྱབ་ཀྱིས་མནོ་བསམ་ག་ཅི་བཟུམ་བཏང་སྟེ་གི་སྦེ་རང་ལུ་ཆ་རོགས་ག་དེ་སྦེ་མཛད་དགོཔ་ཡོད་ག། ད་ཨ་ནི་ཚུ་ཡང་གསུང་གནང་པ་ཅིན་ལགས། མ་གཞི་ཨ་ནི་འདི་ནཱ་སློབ་དཔོན་གྱིས་གསུངས་མི་འདི་དྲི་བ་ཁག་གཉིས་སྦེ་འདུག་པ་ལགས། ལགས། གཅིག་རང་གི་ཚོར་སྣང་འདི་ག་དེ་སྦེ་འབད་ནི་ཨིན་ན། ལགས། གཅིག་ཕྱི་ཁའི་མི་འདི་གིས་ཆ་རོགས་ག་དེ་སྦེ་འབད་དགོཔ་ཨིན་ན་རང་ནང་ལས་ཚང་བཟུམ་མས་ག་ལགས། ལགས། མ་གཞི་ཨ་ནི་འདི་ད་ང་བཅས་ནང་ན་སྡོད་མི་མི་འདི་ཚུ་གིས་འདི་ད་མནོ་བསམ་ཅིག་ར་བཏང་དོ་ལགས། ད། ལགས། ད་ཕྱི་ཁར་ལྷོད་པའི་སྒང་ལས་ཆང་མ་པ་ལས་མི་འཐུང་ཟེར། དེ་འབདཝ་ད་ལུ་ང་བཅས་ད་ལྟོ་ནང་ན་སྡོདཔ་ད་ལུ་ད་ཕྱི་ཁ་གི་གནས་སྟངས་འདི་ང་བཅས་ཀྱིས་མི་ཤེས་པས་ལགས། ལགས། ཏེ་འདི་གི་གདོང་ལེན་གྱི་དོན་ལས་ང་བཅས་ནང་ན་ད་སབ་ཇེཀཊ་སྦེ་ང་བཅས་ཡོད་ལགས། ཕྱི་ཁར་ཐོནམ་ད་ལུ་ག་དེ་སྦེ་འབད་ནི་ཨིན་ན། ད་ཨ་ནི་ལགས། ང་བཅས་ཀྱི་ཨི་མོ་ཤ་ནཱལ་རེ་ཟི་ལེནསི་ཟེར་སླབ་སྦེ་ང་བཅས་ཀྱིས་ལྷབ་པའི་སྒང་ཨིན་ལགས་ཚེ་ཚུན་འདི། ལགས། ཏེ་ང་བཅས་ཕྱི་ཁར་ལྷོད་པའི་སྒང་ལས་ད་ཚོར་སྣང་འདི་ཚུ་ད་མ་གཞི་འདི་ང་བཅས་ཕྱི་ཁར་ལྷོད་པའི་སྒང་ལས་ཧེ་མ་གི་གནས་སྟངས་ར་འདི་འོང་པ་ལགས། ང་བཅས་ད་ང་བཅས་འགྱུར་བཅོས་འགྱོ་རུང་མ་འགྱོ་རུང་རང་རང་འདི་ད་ཕྱི་ཁར་ལྷོད་པའི་སྒང་ལས་འགྱུར་བཅོས་འགྱོ་འབད་དོ་པ་ལགས། ལགས། ཕྱི་ཁའི་གནས་སྟངས་འདི་ཕྱི་ཁར་སྦེ་ར་འདི་འོང་པ་ལགས། ཧེ་མ་གི་ཨ་རྟག་ཧ་སྦེ་སྦེ་ལགས། ད་འདི་ཚུ་གཅིག་ཁར་གདོང་ལེན་ག་དེ་སྦེ་འབད་དགོཔ་ཨིན་ན་འབད་བ་ཅིན་ད་ང་གིས་འབད་བ་ཅིན་ད་དཔེར་ན་ང་བཟུམ་སྦེ་བཞག་པ་ཅིན་ང་གིས་འདི་སྒོམ་ནང་ལུ་གནམ་མེད་ས་མེད་ཨ་ནི་འབད་དོ་ལགས། ལགས། ད་ང་ར་ཕྱི་ཁར་ལྷོད་པའི་སྒང་ལས་ད་མི་གིས་ཁ་བཏང་རུང་བཏང་ད་རང་གི་སྒོམ་འདི་ར་སྒྲིང་སྒྲིང་སྦེ་རྐྱབ་ཚུགས་པ་ཅིན་ད་རང་གི་ཚོར་སྣང་འདི་འོངམ་ཅིག་ད་ཨ་ནི་མི་འདི་ཁ་བཏངམ་ཅིག་རང་གི་ཚོར་སྣང་འདི་ད་མ་བདེ་ཁག་ཁ་ཅིག་ནཱ་སེམས་ཁར་འོངམ་ཅིག་ར་འོང་། ད་ཨ་ནི་མི་འདི་གིས་སླབ་པ་ཅིན་ད་ང་ནཱ་སེམས་ཤི་ནི་གི་ཚོར་སྣང་ཅིག་འོང་དོ་ཟེར། ལགས། རང་གི་ད་ཟིན་ནི་ཅིག་འདུག་པ་ལགས། ལགས། ཏེ་ཨ་ནི་འོངམ་ད་ར་རང་གིས་ད་ཨ་ནི་ཕར་ཕུད་སྦེ་བཞག་པ་ཅིན་འདི་ད་ལོག་སྟེ་ར་ཕར་ཁོང་གིས་ག་ཅི་སླབ་རུང་སླབ་ཏེ་རང་གིས་རང་ར་སྒྲིང་སྒྲིང་སྦེ་ཏེ་རང་གིས་རང་གི་འབད་ཚུགས་ནི་མས་པ་ལགས། ཏེ་ཅིག་ཕྱི་ཁའི་མི་འདི་ཚུ་གིས་ཧ་གོ་དགོཔ་ག་ཅི་འདུག་སླབ་པ་ཅིན་ད་འདི་ཚུ་མི་ལུ་འདི་རྒྱབ་སྐྱོར་འབད་དགོ་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ལགས། ད་ཁོ་ལུ་ད་ཕར་ད་ཁོ་ལུ་རྫོབ་སླབ་ནི་མེན་པར་ད་ཌིསི་ཀི་རི་མི་ནེཊ་ཟེར་སླབ་མས་པ་ལགས། ལགས། ཨིང་སྐད་ནང་འབད་བ་ཅིན་ཡང་ཅིན་འབད་སི་ཊིག་མ། ལགས། ཏེ་ཁོང་ལུ་ཨ་ནི་བཟུམ་འབད་ནི་མེན་པར་ད་ནད་གཞི་ག་ཨིན་མི་ཌའི་བེ་ཊིཀསི་ནད་གཞི་དང་དེ་ལས་ཧའི་པར་ཊེན་ཤཱན་ལོ་བླཌ་པེ་ཤར་ལོ་ཨ་ནི་བཟུམ་སྦེ་ནད་གཞི་ལུ་ག་དེ་འབད་དོ་ག་ཁོང་གིས། ལགས། དེ་ཚུ་ཅོག་ར་གཅིག་སྦེ་ང་བཅས་ཆང་འཐུང་མི་མི་འདི་ཡང་ནད་གཞི་ཅིག་ཨིན་ལགས། ལགས། ཏེ་ཨ་ནི་བཟུམ་སྦེ་ད་ནད་གཞི་ཅིག་ཨིན་ཟེར་མནོ་སྟེ་ཏེ་ཅོག་ཁར་ཁོང་གིས་མ་བཏུབ་བཏུབ་སྦེ་ཆ་རོགས་འབད་གནང་པ་ཅིན་འདི་ད་མི་སྡེ་ནང་ལུ་དེ་བཟུམ་དཀའ་ངལ་དང་གདོང་ལེན་འདི་ཚུ་འབྱུང་ནི་མིན་འདུག་ཟེར་ང་གིས་འདི་ཅིག་ཨ་ནི་གོ་ཡི་ལགས། ལགས། ཏེ་ཨ་ནི་མ་འབྱུངམ་ད་ར་ཏེ་མི་སྡེ་ནང་ལུ་ཕུན་སུམ་ཚོགསཔ་འདི་ར་ཨ་ནི་མེན་ན་ཟེར་མནོཝ་མས་ལགས། ཕྱི་ཁའི་མི་འདི་ཚུ་གིས་ཧ་གོ་གནང་པ་ཅིན་འདི་ཅིག་ཨ་ནི། ལགས། ད་ང་བཅས་ལུ་ད་ཆ་རོགས་མ་འབད་ད་ཁོ་ཆང་ཟེར་ཨིན་ལོ་ཟེར་སླབ་ཕར་ཕུད་མ་བཞག་པར་ད་ཁོ་ལུ་ཆ་རོགས་འབད་དགོ། ད་ང་བཅས་ནཱ་ལས་འགྱུར་བཅོས་འབད་འོང་མི་འདི་ལུ་ཧེང་སྐལ་ངན་དྲགས་དགོ། ད་འབདན་ཁྱོད་འགྱུར་བཅོས་འབད་འོང་ནུག་ཟེར་ངན་ར་སྦོམ་བཀལ་བ་ཅིན་ང་བཅས་དཔའ་ཉམས་ཅིག་བྱུང་། ང་བཅས་ལུ་སྤྲོ་བ་ཐེབས་ཅིག་ར་འོང་ནི་མེན་པ་ལགས། ལགས། ཏེ་ཨ་ནི་མེན་པར་ཏེ་ཁོང་ཨ་རྟག་ཧ་ལས་ང་བཅས་ག་འགྱོ་ས་ཁོང་གིས་ཁ་བཏང་སྡོད་པ་ཅིན་ཁོང་གིས་ཧ་མ་གོ། གཅིག་འདི་ཁོང་གིས་ཧ་མ་གོ་འོང་། གཅིག་འདི་ད་ཧ་གོ་སྟེ་ར་འབད་རུང་མི་ལ་ལུ་ཅིག་གིས་ཏེ་ཨ་ནི་བཟུམ་སྦེ་ང་བཅས་ལུ་ཁ་བཏང་ནི་འདུག་པ་ལགས། ལགས། ཏེ་འདི་ཨ་ནི་འདི་ང་བཅས་ད་ང་གིས་ད་ནཱ་མི་ག་ར་འབད་རུང་ལུ་ད་གོ་བ་ཅིག་ད་གསལ་འདེབས་ཅིག་ཨ་ནི་ཡོད་པས་ལགས། ད་ཨ་ནི་ཆང་འཐུང་མི་འདི་ནད་གཞི་ཅིག་ཨིན། འདི་ཕྱུགཔོ་ཨིན་ལོ་འདི་སྤྱང་ཀ་ཨིན་ལོ་འདི་གོ་ས་སྦོམ་ཨིན་ལོ་འདི་གོ་ས་ཆུང་ཀུ་ཨིན་ཟེར་ཁོ་གིས་བལྟ་ནི་མེད་ལགས། ལགས། འདི་ནད་གཞི་འདི་གིས་ཐེངས་མ་ཅིག་གཞུང་གཞན་ལས་ཁོ་གིས་བཏང་ནི་མིན་འདུག་ལགས། མི་སེར། ལགས། མི་སེར་འདི་ཁོ་གིས་མེདཔ་བཏང་ར་བཏངམ་མས་ལགས་ཁོ་གིས། དེ་འབདཝ་ད་ལུ་ནཱ་ང་བཅས་ད་རི་ཧེབ་སེན་ཊར་ནང་ལས་འགྱུར་བཅོས་འབད་འོང་མི་འདི་ཚུ་ལུ་འདི་ཕྱི་ཁ་གི་མི་གིས་འབད་རུང་ར་ཧ་གོ་གནང་ཟེར། ད་ཁོ་སྨན་བཅོས་འབད་བའི་སྒང་ཨིན་ཟེར་སླབ་སྦེ་ད་ཁོ་ལུ་ཆ་རོགས་འབད་གནང་ཟེར་ཅིག་ཞུ་བ་ཨ་ནི་ཅིག་འབད་ནི་ཨིན་ལགས། ཏེ་ཁོ་ལུ་ཨ་ཙི་ཙི་མ་བཏུབ་བཏུབ་ཁོ་མ་དྲག་ཚུན་ཚོད་ཏེ་ཕྱི་ཁ་གི་གནས་སྟངས་དང་ཁོ་དང་འབྲེལ་བ་མ་འགྱོ་ཚུན་ཚོད་ཁོ་ལུ་ཆ་རོགས་འབད་གནང་ཟེར་ཅིག་ཨ་ནི། ལགས། ཞུ་ནི་སྦེ་ཨིན་ལགས། ལགས་སོ། ད་ད་ལྟོ་ཏེ་ཧལ་ཀ་བ་དུར་མོང་སྒར་ཁོ་ར་ཏེ་ང་བཅས་ར་སེམས་ཁམས་དང་ཞི་བདེ་ལྟེ་བ་ནང་ལུ་ཏེ་ཁོ་ར་ཆང་ལུ་ལོངས་སྤྱོད་ཨ་ཙི་ཅིག་ཡར་སོང་ནི་འདི་གིས་ད་རིས་སྨན་བཅོས་འབད་བའི་སྒང་ར་ཨིན་ཟེར་ཞུ་ནི་ལགས། ད་རིས་ཁོ་དང་གཅིག་ཁར་ལུ་དྲི་ལན་འབད་མི་འདི་དོན་ཚན་གཙོ་བོ་ར་ཅིག་ཧ་གོ་ག་ཅི་ཟེར་བ་ཅིན་ང་བཅས་ར་གིས་གོ་བ་བརྡ་སྤྲོད་འབད་དོ་ཟེར་ཞུ་ནི་ལགས། མི་སེར་ཆ་ཁྱབ་ཀྱིས་ཏེ་ང་བཅས་ར་ཆང་འཐུང་མི་དང་ཏེ་སྨྱོ་རྫས་ཟ་མི་ག་འབད་རུང་འབད་དེ་ཞུ་རུང་ལོངས་སྤྱོད་མི་འདི་སྡོད་མི་འདི་ཚུ་ལུ་ཏེ་ང་བཅས་ར་གི་ཁ་ཐུག་ལས་ཧ་གོ་ཞིནམ་ལས་འདི་ནད་གཞི་ཅིག་ཨིན་ཟེར་ང་བཅས་ཀྱིས་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། ཆང་འཐུང་མི་འདི་ནད་གཞི་ཅིག་ཨིན་ཟེར་ཐད་རི་བ་རི་ར་ཏེ་དེ་སྦེ་ཏེ་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་མི་སྡེ་ནང་ལུ་སྡོད་མི་ག་ར་གིས་ཏེ་ཆ་རོགས་མཛད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་ང་བཅས་ར་ལོག་སྟེ་ར་ཏེ་ད་རིས་དཔྱེ་བཟུམ་ཅིག་འབད་བ་ཅིན་ཁྱོད་ར་ད་ལྟོ་ཏེ་ཟླ་ངོ་བཞི་དེ་ཅིག་ད་ལྟོ་སྨན་བཅོས་ལྟེ་བ་འབད་བའི་སྒང་ར་ཨིན་མས་སྨོ་ལགས། ཏེ་ཟླ་ངོ་དྲུག་དེ་ཅིག་ཏེ་ཚང་པའི་སྒང་ལས་ལོག་ཕྱི་ཁར་ཐོན་འོང་ལགས། ཐོན་པའི་སྒང་ལས་ད་ག་དེ་སྦེ་འབད་ཟེར་རུང་ཉེན་ཁ་འདི་གནམ་མེད་ས་མེད་ཆེ་བས་ལགས། ང་བཅས་ཨིང་སྐད་ནང་ལས་འབད་བ་ཅིན་རི་ལེབསི་ཟེར་སླབ་ཨིན་མས་སྨོ་ལགས། ལོག་སྟེ་ར་ཆང་ལུ་ལང་ཤོར་ཐོན་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཉེན་ཁ་ལས་ཏེ་ང་བཅས་ར་གིས་ལོག་ལང་ཤོར་མི་ཐོན་ནི་གི་དོན་ལས་ཏེ་ཁྱོད་ར་གིས་ཏེ་གདོང་ལེན་འདི་ཚུ་ཏེ་ག་དེ་སྦེ་འབད་ནི་གི་སེམས་ཅིག་ཡོད་ལགས། ད་རིས་ད་ག་དེམ་ཅིག་སྦེ་ལོག་ཕྱི་ཁར་ཐོན་མི་སྒང་ལས་ཆང་ལས་ལོག་འཐུང་སྟེ་དེ་སྦེ་ཤོར་བ་ཅིན་དེ་ལས་གནམ་མེད་ས་མེད་སྐྱེ་ས་སྐྱེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་མི་ཐོན་ནི་གི་དོན་ལས་ད་ལྟོ་ལས་ར་ཁྱོད་ར་བཅའ་སྒྲིག་རེ་ག་དེ་སྦེ་རྐྱབ་མནོ་བསམ་རེ་ག་དེ་སྦེ་བཏང་དོ་ག། མ་གཞི་ཨ་ནི་གི་ཐད་ཁར་ལྷོདཔ་ད་འདི་ད་ང་བཅས་ནཱ་ལུ་ཅིག་ང་བཅས་ཧམ་པ་གཉིས་སྦེ་འོང་མས་པ་ལགས། ནཱ་ལུ་ཅོ་ཁ་ཆ་བ། ལགས། ཅིག་རོག་བོ་ཊམ་ཟེར་ང་བཅས་ཀྱི་ནཱ་གཞུང་གནམ་མེད་ཆང་འཐུང་སྦེ་ཕྱི་ཁ་ལུ་ལྷོདཔ་ད་ལུ་ཕྱི་ཁར་སྡོདཔ་ད་གི་གནས་སྟངས་གནམ་མེད་ས་མེད་སྐྱོ་དྲགས་སྦེ་ལྷོདཔ་མས་པ་ལགས། ཅིག་འདི། ལགས། འདི་ཚུ་ལུ་འདི་ག་ཅི་འདུག་སླབ་པ་ཅིན་ད་དཔེར་ན་ང་བཟུམ་སྦེ་འབད་བ་ཅིན་ང་འདི་ཕྱི་ཁར་སྡོདཔ་ད་ལུ་གཡོག་མེད་ག་ནི་མེད། ཡང་ཅིན་ཉལ་ས་གི་ཁྱིམ་མེད། མར་བ་ཛར་ཐིམ་ཕུག་དང་ མར་སྤུ་ན་ཁ་དེ་ལས་མར་ཕུན་ཚོགས་གླིང་འབད་བ་ཅིན་ཏེ་བ་ཛར་གྱི་ཁྲོམ་ཁ་ལས་ག་རི་གི་འོག་ལུ་འཛུལ་ཉལ། ད་སྤུན་ཆ་གི་ཁྱིམ་ནང་འགྱོ་གེ་ཟེར་ད་ཅི་སླབ་དོ་བཟུམ་སྦེ་རོགས་ཀྱིས་ཌིསི་ཀི་རི་མི་ནེཊ་འབད་རོགས་ཀྱིས་སི་ཊིག་མ་འབད་འབད་བའི་སྒང་ལས་ཏེ་རང་གིས་འཛེམ་མ་ཚུགས་འབད་བའི་སྒང་ལས་རང་གི་ཉལ་ས་ཡང་བ་ཛར་ནང་སྦེ་ཏི་རུ་ཡང་ཨ་ནི་སྦེ་སྡོད་སྡོད་འབདཝ་ད་ལུ་ཏེ་ང་ར་གིས་ད་དཔེ་ང་ར་བཟུམ་སྦེ་བཞག་པ་ཅིན་ཏེ་ང་ལུ་ཏེ་ཕྱི་ཁར་ལྷོད་པའི་སྒང་ལས་ད་ང་ར་ཧེ་མ་ཆང་འཐུང་སྦེ་སྡོདཔ་ད་ལུ་ད་དེ་བཟུམ་སྦེ་བཅོ་ཁ་ཡང་རྐྱབ་མི་ཚུགས་འོང་ཟེར་ང་གིས་ཏེ་ཚོར་སྣང་འདི་སྦེ་འོང་ཡི་ལགས། ང་གིས་ཏེ་ཚོར་སྣང་ཨ་ནི་བཟུམ་འོང་དོ། ད་ང་ལུ་ཅིག་ག་ཅི་འོང་ཡི་ལགས་པ་ཅིན་རང་སྲོག་རང་བཅད་ནི་གི་ལགས། ཅིག་ཨ་ནི་འོང་ཡི་ལགས། ཏེ་ད་ང་བཅས་ར་དཀོན་མཆོག་གསུམ་གྱི་ཐུགས་རྗེ་ལས་བརྟེན་ད་ང་ནཱ་ལྷོད་འབདཝ་ད་ལུ་ཏེ་འགོ་དང་པ་འདི་ང་ལུ་གནམ་མེད་ས་མེད་ལཱ་ཁག་བཏང་ཡི་ལགས། ང་ར་འབད་བཞག་ཅ་ཅ་འགྱུར་བཅོས་འགྱོ་ནི་གི་ལགས། ཧེ་མ་གི་ཨ་རྟག་ཧ་འོང་མི་འབད་བཞག་འདི་ར་འོང་། ད་ཙིགཔ་ཟ་ནི་འོང་། ཁྲེ་ཁྲེ་ག་ཅི་མ་བསམ་བཟུམ་སྦེ་འོང་། ཁྲེ་ཁྲེ་ག་ཅི་ག་ཅི་འབདཝ་དྲག་ག་འོང་། ཨ་ནི་བཟུམ་སྦེ་འབད་ཟླཝ་གཅིག་དེ་ཅིག་ད་ང་གནམ་མེད་ས་མེད་ནང་དོ་ཡི་ལགས། དེ་འབདཝ་ད་ལུ་ང་དེ་ཅིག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 ་འབདཝ་ད་ང་གིས་ད་ཧ་གོ་ཚུགས་པས་ལགས། ད་ཕྱི་ཁར་ལྷོད་པའི་སྒང་ལས་ག་དེ་འབད་དགོཔ་ཨིན་ན། ད་ཕྱི་ཁ་གི་མི་འདི་ཕྱི་ཁ་སྦེ་ར་སྡོད་འོང་ལགས། ཨ་ནི་འདི་ཨ་རྟག་ཧ་ལུ་སྡོད་འོང་ལགས། ད་རང་འགྱུར་བཅོས་འགྱོ་མི་མི་འདི་གིས་ཕྱི་ཁར་ལྷོད་པའི་སྒང་ལས་ཧེ་མ་གི་འབད་བཞག་ཅ་ཅ་ནང་མ་འགྱོ་བར་ལགས། ཏེ་རང་གིས་ད་མི་འདི་གི་ལཱ་རང་ལུ་ཕན་ཐོགས་པའི་ལཱ་ཕར་གཞན་མི་ལུ་ཕན་ཐོགས་པའི་གི་ལཱ་ཅིག་འབད་བ་ཅིན་ཏེ་ཨ་ནི་གིས་ར་ཨ་ཙི་ཙི་ང་རི་ལེགསི་ནང་མ་འགྱོ་ནི་གི་འདུག་པ་ལགས། ཅིག་ག་ཅི་འདུག་ལབ་པ་ཅིན་ང་བཅས་ནཱ་གི་སེན་ཊར་ནང་ལས་རྒྱབ་སྐྱོར་འབད་དོ་ལགས་ང་བཅས་ལུ། ཅིག་ལཱ་གཡོག་གི་གོ་སྐབས་རེ་ཁོང་གིས་གནངམ་མས། ཏེ་ཁྲེ་ཁྲེ་ནཱ་མི་འདི་ཚུ་འོངམ་ད་ལུ་ད་ཁོང་གིས་གནང་ནི་ཟེར་ཁོང་གིས་ཁས་བླངས་འབད་འགྱོཝ་མས་ལགས། ཅིག་ཨ་ནི་ང་བཅས་ལུ་རྒྱབ་སྐྱོར་འབདཝ་ད་ལུ་ཨ་ཙི་ཙི་སེམས་ཅིག་དགའ་ཡི་ལགས། ཏེ་ཨ་ནི་བཟུམ་སྦེ་ཏེ་ད་ང་བཅས་ར་ད་རྒྱལ་ཁབ་ནང་འདི་གི་མི་ཚུ་གིས་ཡང་མནོ་བསམ་ཨ་ནི་བཟུམ་སྦེ་ར་བཏང་སྡོད་པ་ཅིན་ཏེ་ད་ང་བཟུམ་སྦེ་མི་ད་རོགས་ལས་ཏི་རུ་ཧ་རེ་ཅིག་ཁར་ཏི་རུ་མ་ཐོབ་འབད་བ་ཅིན་ཏེ་ཨའི་གི་སྙིང་ཁུང་ནང་ལས་ཏི་རུ་ཨརཝ་བརྐུ། ཏེ་ཨ་ནི་བཟུམ་འབད་མི་སྡོད་མི་མི་འདི་ཚུ་ད་འགྱུར་བཅོས་འབད་འབད་འོངམ་ད་ལུ་ངལ་གྲང་སྦོམ་བཀལ་སྦེ་ད་ཁོ་ལུ་ཨ་ཙི་ཙི་འབད་རུང་ད་རྒྱབ་སྐྱོར་སྦོམ་འབད་མ་ཚུགས་རུང་ར་ཁོ་ལུ་དྲག་ཅིག་ད་འབདན་ཆང་མ་འཐུང་པར་སྡོད་སྨ་རེ་རྡོག་རེ་རེ་སྦེ་ཡར་སོ་ནུག་ཟེར་ཨ་ནི་བཟུམ་ཅིག་སླབ་རྐྱངམ་ཅིག་ར་ང་བཅས་ལུ་ཨ་ཙི་ཙི་ད་ཧེང་སྐལ་ཅན་ཤོས་ཅིག་ཧེང་སྐལ་ང་བཅས་ལུ་ལྟོ་ཚུགསཔ་ཅིག་འོང་ནི་མེན་པ་ལགས། ད་འདི་མེན་པར་ད་ཕྱི་ཁའི་མི་འདི་ཚུ་གིས་རྒྱབ་སྐྱོར་མ་འབད་ཏེ་ཁོང་གིས་ག་ཨིན་མི་ཨ་ནི་བཟུམ་སྦེ་ཧེ་མ་བཟུམ་སྦེ་ར་སླབ་སྡོད་པ་ཅིན་ཏེ་ཨ་ཙི་ཙི་ལཱ་ཁག་བཏང་ནི་བཟུམ་སྦེ་མཐོངམ་མས་ལགས་ང་གིས་ར། ད་ཁྱོད་ར་གིས་སྨོ་ལགས། ད་ཨ་ནི་ཅིག་ཞུ་དགོ་པས། ད་ཨ་ནི་སྦེ་མནོ་བསམ་ཅིག་བཏང་སྡོད་པའི་སྐབས་ལུ་ཏེ་ནཱ་ཧེ་མ་ཆང་ལུ་ཏེ་ལོངས་སྤྱོད་སྦེ་ཏེ་ལང་ཤོར་ཐོན་སྡོད་པའི་གི་ནམ་དུས་ལུ་ཏེ་ནཱ་གིས་གསུངས་མི་བཟུམ་སྦེ་ཆ་རོགས་ཡང་ག་གིས་ཡང་མཛད་ནི་མེད་སྨོ་ལགས། ཕམ་སྤུན་ཆ་གིས་འདི་ཚུ་གིས་འབད་རུང་ཏེ་རྒྱབ་སྐྱོར་ཅིག་གནམ་མེད་ས་མེད་ཅིག་མེད། ཏེ་ཨ་ནི་བཟུམ་སྦེ་གི་དཀའ་ངལ་ལས་ནཱ་ལུ་ཡང་འབྱུང་ཡི་ག། ག་དེ་སྦེ་ད་འགྱོ་གེ་ཟེར་རང་གི་ཕམ་སྤུན་ཆ་གི་ཁྱིམ་ནང་འགྱོ་གེ་ཟེར་རོགས་ཀྱིས་གནམ་མེད་ས་མེད་ཡར་འབད་མ་བཏུབ། ཨ་ནི་བཟུམ་མའི་དཀའ་ངལ་རེ་ཐོན་ཡི་ག་ལགས། ཏེ་ད་རིས་ནཱ་ལུ་ཞུ་ཙམ་ཅིག་རྩ་ལས་མེན་ལགས། ང་བཅས་ར་ཆང་འཐུང་མི་མི་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་དཀའ་ངལ་འདི་ག་ར་གིས་ཏེ་དེ་སྦེ་འབྱུང་སྲིད་ནི་མས་ལགས། ད་ཨ་ནི་འབདཝ་ད་ལུ་ད་རིས་གནས་སྟངས་ཅིག་ག་དེ་སྦེ་ནཱ་གི་ཁ་ཐུག་ག་དེ་སྦེ་བྱུང་ཡི་ག་ཅིག་ལགས། མ་གཞི་ཨ་ནི་འདི་ད་ང་ར་དང་འབྲེལ་བ་ཡོད་མི་གི་དྲི་བ་ཅིག་མས་ལགས་འདི། ད་ཨ་ནི་གི་ཐད་ཁར་ལྷོདཔ་ད་འདི་ད་དཀའ་ངལ་འདི་ང་ལུ་འདྲཝ་མ་འདྲཝ་འོང་ཡི་ལགས། དམ་ག་ཅི་ག་ཅི་སླབ་པ་ཅིན་ང་གཡོག་ནང་ལས་བཏོན་བཏང་སྨོ་ལགས། ད་རང་ཆང་འཐུང་མི་ཨིན་ཟེར་སླབ་པའི་སྒང་ལས་རང་གིས་ཨ་ཙི་ཙི་ད་བཟའ་མི་གུ་ལགཔ་རྐྱབ་ད་འདི་ཨ་ཙི་ཙི་མནགཔ་འདི་མ་པ་ར་རེ་མེད་པ་ལགས་སླབ་པ། དེ་འབདཝ་ད་ལུ་ཁོང་གིས་ཨ་ནི་འདི་ཧ་གོ་མ་ཚུགས་པར་ཏེ་ང་ལུ་གཡོག་ནང་ལས་དམ་ང་ལུ་གཡོག་ནང་ལས་བཏོན་བཏང་ཡི་ལགས། དེ་ལས་གཉིས་འབདཝ་ད་ལུ་ང་ལུ་དཀའ་ངལ་ལེ་ཤ་ཐོན་ཡི་ལགས། གཅིག་ང་གིས་ང་ར་གི་འབད་ལས་འདི་བཏབ་མ་ཚུགས། ཏེ་གཉིས་ང་ར་གི་ཨམ་སྲུ་གིས་ང་ལུ་ཆ་རོགས་འབད་མ་བཏུབ། ཏེ་རང་གཅིག་ཨ་ནི་འདུག་པ་ལགས། ང་བཅས་ཀྱི་ད་མི་གི་མནོ་བསམ་བཏང་ཐངས་འདི་ཨ་ནི་འདུག་པ་ལགས། རང་ལུ་གོ་ས་གོ་གནས་ཅིག་ཡོད། རང་ལུ་ཏི་རུ་ཅིག་ཡོད་འབདཝ་ད་ཨ་ནི་མི་འདི་ཆང་འཐུང་རུང་འཐུང་ག་ཅི་འབད་རུང་འབད་ཆ་རོགས་འབད་མི་ལེ་ཤ་ཐོནམ་མས་ལགས། ཏེ་རང་ལུ་འདི་ག་ར་མེདཔ་འགྱོ། རང་གི་གཡོག་ཡང་བྱང་། རང་གི་གོ་ས་གོ་གནས་མེད། རང་ལུ་ཏི་རུ་མེད། འབདཝ་ད་འདི་ཆ་རོགས་འདི་ཚུ་གིས་ཡང་ཐ་ན་ཁྱོད་ག་ཅི་འབད་དོ་ཁྱོད་ག་ཅི་ཟ་དོ་ཟེར་དྲི་བ་ཡང་འོང་མི་བཏུབ་ལགས། ཏེ་འོང་སྟེ་ར་འབད་རུང་ར་ཏེ་རང་གི་གདོང་མཐོངམ་ཅིག་ར་ཁོང་གི་གདོང་ཆུང་ཆུང་སྦེ་འགྱོཝ་མས་ལགས་གཡུས་འདི། ཨ་ནི་འདི་ང་གིས་ལེ་ཤ་མཐོང་ཡི་ལགས་ང་གིས། ད་ཨ་ནི་བཟུམ་སྦེ་ང་ལུ་ད་ཕམ་སྤུན་ཆ་གིས་ཡང་ང་ལུ་ཉིནམ་གཅིག་ཉིནམ་གཉིས་འདི་འབད་ཡི་ལགས་ཆ་རོགས། མ་བཏུབ་བཏུབ་འབད་ཡི་ལགས་ཆ་རོགས། མ་འབད་ཟེར་མེན་འབད་ཡི་ལགས། དེ་འབདཝ་ད་ཁོང་གིས་འབད་འབད་འགྱོཝ་ད་རང་ཆང་ནང་ཤུགས་ཐོན་འགྱོ། རང་གི་དཀའ་ངལ་ཁོང་གིས་ཧ་མ་གོ། རང་གི་མནོ་བསམ་བཏང་ཐངས་ཁོང་གིས་ཧ་མ་གོ་འབདཝ་ད་ལུ་ཏེ་ཕམ་སྤུན་ཆ་འདི་ཚུ་ཡང་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ནད་གཞི་ཅིག་འབདཝ་ལས་བརྟེན་ཁོང་གིས་ཏེ་བཅོ་ཐབས་མེད་པའི་སྒང་ལས་ཁོང་གིས་བཀོ་བཞག་འགྱོཝ་མས་ལགས། ད་ང་ཁྱིམ་ནང་ལྷོད་དེ་འབད་རུང་ར་ཁོང་གི་ཁྱིམ་གྱི་སྒོ་ཡང་ཕྱེ་མ་བཏུབ། ད་ང་སྤུན་ཆ་གི་ཁྱིམ་ནང་འགྱོ་རུང་ར་སྤུན་ཆ་གི་ད་དཔེར་ན་འབད་བ་ཅིན་ངེའི་ཨ་ཅོ་དང་ཨ་ནི་ཚུ་གི་ཨམ་སྲུ་འདི་ཚུ་མིག་ཏོ་སྦོམ་ད་ཡང་ཅིན་ཚོགས་བརྡ་རེ་བཏང་འབདཝ་ད་འདི་ཨ་ཙི་ཙི་ཏེ་སེམས་ཁར་བཟོད་མ་ཚུགས་པའི་སྡུག་བསྔལ་ཅིག་འབདཝ་ད་འདི་ཏེ་ཨ་ནི་ཨ་ནི་བཟུམ་གྱི་གནས་སྟངས་ནང་ལྷོདཔ་ད་འདི་རང་འབད་རུང་ཏེ་ང་འབད་རུང་ཏེ་ང་གིས་འདི་མནོ་བསམ་ག་ཅི་བཏང་ཡི་ལབ་པ་ཅིན་ད་ང་ར་གི་ཕམ་སྤུན་ཆ་ང་ར་གི་ཆ་རོགས་འདི་ཚུ་མཐོངམ་ད་ང་ང་ར་ར་ངོ་ཚཝ་ཨིན་ན་ག་ཅི་འབདཝ་ཨིན་ན་མ་ཤེས། ཏེ་ཁོང་མཐོངམ་ཅིག་ར་ང་གིས་ར་རྒྱབ་སྐྱོར་རྐྱབ་འགྱོ་ཡི་ལགས། ཏེ་ཨ་ནི་འབདཝ་ལས་ཏེ་ང་ལོ་ངོ་ལྔ་གི་རིང་འདི་ང་ར་འདམ་བག་ནང་ལུ་ཐིམ་འགྱོ་དོ་བཟུམ་སྦེ་ང་འདི་གནམ་མེད་ས་མེད་རྩ་འགེངས་ལགས་ཡར་འཐེན་ནི་གི། ལགས། དཔེ་མི་སྲིད་པ་ལགས་འདི་ག། འཐེན་ནི་འབདཝ་ད་ར་ཏེ་མར་ར་འཐེན། ཡར་འཐེན་ནི་འབདཝ་ད་མར་ར་འཐེན། དེ་སྦེ་འགྱོཝ་ལས་ཏེ་ང་ཆང་ནང་གནམ་མེད་ས་མེད་ཤུགས་ཐོན་ཡར་སོ་ཡི་ལགས། ཏེ་འཐེན་འཐེན་འཐེན་འགྱོཝ་ད་ཏེ་ ང་ར་གི་མནོ་བསམ་ཡང་རང་སྲོག་རང་བཅད་ནི་གི་ང་གིས་འབད་ཡི་ལགས། ལགས། ཏེ་འདི་འབདཝ་ད་ང་གིས་འབད་མ་ཚུགས། ལགས། ཏེ་ཨ་ནི་འབདཝ་ལས་བརྟེན་ཆ་རོགས་དང་ཕམ་སྤུན་ཆ་དང་ཨ་ནི་ཚུ་གིས་འདི་ད་ཨ་ནཱ་ལས་ཕར་ཚུར་འབད་བ་ཅིན་ཏེ་ད་ཆ་རོགས་ཅིག་འབད་གནང་ཟེར་སླབ་ནི་མ་གཏོགས་ཅིག་ད་ཧེ་མ་བཟུམ་སྦེ་ང་བཅས་ལུ་ཨ་ནི་བཟུམ་སྦེ་ལགས། སོ་སོ་སྦེ་དབྱེ་བ་ཕྱེ་མ་ད་ཟེར་སླབ་ནི་ཨིན་ལགས། ལགས། ད་རང་བསྒྱུར་བཅོས་འབད་ནི་གི་ས་གོ་འདུག། ཏེ་ག་ར་གིས་ཧ་གོ་གནང་ད། ད་ཨ་ནི་བསྒྱུར་བཅོས་འབད་ནི་གི་ས་གོ་ནང་ལྷོད་ཞིནམ་ལས་ཏེ་རང་མི་གི་མི་སྡེ་ནང་ལུ་ག་དེ་འབད་དགོཔ་ཨིན་ན་རང་གིས་ཤེས་ཞིནམ་ལས་འབད་བ་ཅིན་ཕྱི་ཁར་ལྷོད་མི་སྒང་ལས་ཏེ་མི་སྡེ་བསྒྱུར་བཅོས་འགྱོ་ར་འགྱོ་འོང་ལགས་ཁོ་ཏེ། ལགས། ལགས། བསྒྱུར་བཅོས་འགྱོ་ནི་གི་ཨ་ནི་100%ནང་ལས་བརྒྱ་ཆ་100ནང་ལས་ཨ་ནི་འདུག་ལགས། ལགས། ཁོ་ལུ་ཕུལ་ལི། ཏེ་དེ་འབདཝ་ད་ལུ་འདུག་ཟེར་སླབ་ད་ཏེ་ཕྱི་ཁ་གི་མི་འདི་ཚུ་གིས་ཁོ་གི་དཀའ་ངལ་དང་ཁོ་གི་སྡུག་བསྔལ་དང་ཁོ་ལུ་ཡོད་པའི་ཁོ་ལུ་འབད་མ་བཏུབ་པའི་འབད་བཞག་བཅའ་བཞག་འདི་ཚུ་བསྒྱུར་བཅོས་འབད་འོང་མི་ག་ཅི་ཨིན་ན་ཁོ་ལུ་ངལ་རངས་པོ་ཅིག་ཁོ་ལུ་དཔའ་ཉམས་བསྐྱེད་དེ་ཁོ་ལུ་ཨ་ཙི་ཙི་ཆ་རོགས་འབད་གནང་ཟེར་ཞུ་ནི་ཨིན་ལགས། ད་ཨམ་སྲུ་ཅིག་ཁར་དེ་སྦེ་ཁ་བྱེལ་དེ་སྦེ་ཏེ་ཆང་འཐུང་ཞིནམ་ལས་རྐྱངམ་ཅིག་ཁྱོད་ར་ཆང་ལུ་ལོངས་སྤྱོད་འདི་ཡར་སོང་འདི་གིས་ལང་ཤོར་ཐོན་པའི་སྐབས་ལས་རྐྱངམ་ཅིག་དེ་ལས་ཨམ་སྲུ་ཁར་ཡང་ཅིག་ཁར་ཡང་ཁ་བྱེལ་དེ་བཟུམ་སྦེ་གི་ཏེ་བཟའ་ཚང་ནང་དཀའ་ངལ་ཐོན་མི་འདི་འདི་ཚུ་དེ་སྦེ་བྱུང་བྱུངམ་ཨིན་ལགས། ག་དེ་སྦེ་ཨིན་ལགས། ད་རང་ཆང་ཅིག་འཐུང་འབདཝ་ཡང་ལས་ད་རང་གི་ཕར་རང་གི་སྡུག་བསྔལ་གུ་ཡོད་མི་ད་ན་ཟུག་འདི་ཕར་སླབ་ད་ཁོང་གིས་ཧ་མ་གོ། ལགས། ཏེ་རང་ནཱ་ན་ཟུག་གིས་ཟ་འབད་བའི་སྒང་ལས་ཆང་ཅིག་འཐུངམ་ལས་བརྟེན་ཆང་གིས་ཨ་ཙི་ཙི་སངས་དོ་བཟུམ་སྦེ་འབད་དེ་རང་ཆང་འཐུང་འགྱོ་མི་འདི་ཨ་ནི་ལགས། ལགས། ཏེ་ཨ་ནི་ཆང་ནང་ཤུགས་ཐོན་མི་སྒང་ལས་རང་གི་ཨམ་སྲུ་གིས་ཆ་རོགས་འབད་མི་བཏུབ་པས་ལགས་ཅིག་འདི། ལགས། ལགས། ཏེ་རང་གི་ཨམ་སྲུ་གིས་ཆ་རོགས་འབད་མི་བཏུབ་པས། ཏེ་ཧེ་མ་འབད་ས་འདི་རང་ལུ་གོ་ས་གོ་གནས་ཡོད་རང་ལུ་ཨ་ཙི་ཙི་ཡོད་འབདཝ་ད་འདི་ཆ་རོགས་ཨ་ཙི་ཙི་འབད་རུང་ཁོང་གིས་ཆ་རོགས་འབད་མས་ལགས། ད་ཨ་ནཱ་ལས་ཆང་ནང་བཞེས་ཞིནམ་ལས་ཕར་ཚུར་འདི་ད་རང་གིས་འདི་མནོཝ་མས་ལགས། ངེ་གི་ཨམ་སྲུ་འདི་ང་ལུ་ཆ་རོགས་འབད་ཚུགས་འོང་ཟེར། ལགས། དེ་འབདཝ་ད་རང་གི་མནོ་སྡུག་བསྔལ་གྱི་སེམས་འདི་ཁོང་གིས་ཧ་གོ་མི་ཚུགས་པས་ལགས། ཏེ་ཨ་ནི་འབདཝ་ལས་བརྟེན་རང་གིས་ཆང་འཐུངམ་ད་ལུ་ཏེ་རང་ལཱ་འབད་མ་ཚུགས། གཟུགས་ཀྱི་གཟུགས་སྒྲིང་སྒྲིང་མེད། མནོ་བསམ་བཏང་ནི་གི་མནོ་བསམ་སྒྲིང་སྒྲིང་མེད་འབད་བའི་སྒང་ལས་ཏེ་ཨམ་སྲུ་འདི་ཚུ་གིས་ཡང་ཏེ་དེ་སྦེ་ར་བཀོ་བཞག་འགྱོཝ་མས་ལགས་ང་བཅས་ལུ། ལགས། ད་དེ་བ་ད་ཨ་ནི་ཅིག་ཞུ་དགོ་པས་ལགས། ད་ད་རིས་ཏེ་ང་བཅས་ར་ཏེ་སྨན་བཅོས་འབད་དེ་གི་སྦེ་ནཱ་ཟླ་ངོ་བཞི་དེ་ཅིག་ཡར་སོང་ནུག། ཏེ་ཟླ་ངོ་དྲུག་དེ་ཅིག་སྨན་བཅོས་འབད་ཚར་བའི་སྒང་ལས་ལོག་ནཱ་ལུ་ཏེ་འདི་ཨ་རྟག་སྦེ་ཏེ་ང་བཅས་ར་ཏེ་མི་སྡེ་ནང་ལུ་ཐོན་འབད་བའི་སྒང་ལས་ད་ཁྱོད་ར་གིས་མནོ་བསམ་ཅིག་སྒྲིང་སྒྲིང་སྦེ་བཏང་སྟེ་གི་སྦེ་ད་ད་རིས་ལས་ཕར་འབདན་ད་ང་ར་ཏེ་འདི་ནང་ལུ་སྨན་བཅོས་འདི་ཚུ་ཡང་འབད་ཚར་སྨོ་ལགས། སེམས་མནོ་བསམ་བཏང་ཐངས་འདི་ཚུ་ཡང་འགྱུར་བཅོས་འགྱོ། ཆང་ཡང་ང་བཅས་ཀྱིས་ལོག་མ་འཐུང་། ད་འདི་ཚུ་མང་ཤོས་ཅིག་ནཱ་གིས་ཧ་གོ་ཚར་ཡི་པ་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ཕྱི་ཁར་ཐོན་མི་སྒང་ལས་ད་ལཱ་ཅིག་འབད་དགོ་པས་ཟེར་མནོ་སྟེ་ད་རང་ག་ཅི་འབད་རུང་ཅིག་འབད་ཟ་དགོ་པ་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་འཆར་གཞི་ལམ་ལུགས་འཆར་གཞི་ལས་བརྩམས་ཏེ་གི་སྦེ་ད་ང་ལཱ་ག་ཅི་བཟུམ་ཅིག་འབད་ནི་ཨིན་ན་ཟེར་དེ་བཟུམ་མའི་གི་འཆར་གཞི་ལས་བརྩམས་ཏེ་གི་ཏེ་ད་ལྟོ་ད་དེ་བཟུམ་མའི་གི་ཏེ་འཆར་གཞི་ལས་བརྩམས་དོ་ག་ལགས། དེ་ཚུ་ག་དེ་སྦེ་མཛད་དོ་ལགས། དེ་ཚུ་འདི་ང་གིས་ཨ་ནི་འབད་དོ་ལགས། ལགས། ད་མ་གཞི་ད་ང་བཅས་ནཱ་སྡོད་པའི་གི་རིང་ནང་ལུ་འཆར་གཞི་ཟེར་རུང་ད་ནཱ་ང་བཅས་སེན་ཊར་གྱི་ཁ་ཐུག་ནང་ལུ་འབད་རུང་ར་ད་ཁོང་གིས་ཆ་རོགས་ཅིག་འབད་མ་བཏུབ་འབད་བཏུབ་བཏུབ་ཁོང་གིས་ཆ་རོགས་ང་བཅས་ལུ་རྒྱབ་སྐྱོར་དང་ཆ་རོགས་འབད་གནངམ་མས་ལགས། ལགས། ཏེ་གཡོག་འཚོལ་ས་གཡོག་དགོ་གཡོག་ནང་ལས་ར་གནངམ་མས་ལགས་ཁོང་གིས། ཏེ་ང་ར་བཟུམ་འབད་བ་ཅིན་ད་ང་ར་ཕྱི་ཁར་ལྷོད་པའི་སྒང་ལས་ད་ཕྱི་ཁ་གི་གནས་སྟངས་དང་ཕྱི་ཁར་འབྲེལ་བ་འཐབ་འབད་བའི་སྒང་ལས་ང་ར་གི་འཆར་གཞི་ག་ཅི་སླབ་པ་ཅིན་ད་ང་ར་ར་ད་གཡོག་ནང་འཛུལ་གེ་ཟེར་ད་རོགས་ཧེ་མ་གི་རེ་ཀོཌ་གིས་འབདཝ་ད་རང་གིས་ཨ་ནི་འབདཝ་ད་ལུ་གཡོག་མི་ཐོབ་འོང་ཟེར་མནོཝ་མས་ལགས་ང་ཅིག་ལས་ཏེ། ལགས། དེ་འབདཝ་ད་ལུ་ཨ་ནི་གཡོག་མི་ཐོབ་པས་ཟེར་སླབ་སྦེ་རང་སེམས་ཤི་སྟེ་ད་རུང་ལོག་སྟེ་ར་ཧེ་མ་གི་གནས་སྟངས་ནང་འདི་ང་མ་པ་ལས་མི་འགྱོ་ལགས། ལགས། ད་ཨ་ནི་མ་འགྱོ་ནི་གི་དོན་ལས་ད་ང་ར་ར་ད་བིཛ་ནེསི་རྐྱབ་ནི་གི་ཅིག་ཡོད་པས་ལགས། ལགས། ད་ནཱ་ད་མ་གཞི་ད་རྒྱལ་ཁབ་ཡར་རྒྱས་འགྱོ་ནི་གི་འབདཝ་ལས་བརྟེན་ད་ང་བཅས་ལུ་ཏི་རུ་གི་ཐད་ཁར་ཡོདཔ་ལུ་ད་ལོན་དང་ཨ་ནི་ཚུ་ལགས། འདུག་ལགས། ལགས། ད་ཨ་ཙི་ཙི་འབད་རུང་ད་རང་སྒྲིང་སྒྲིང་སྦེ་སྡོད་ནི་གི་ཅིག་གནས་སྐབས་འདི་ད་ང་ར་ལོན་ཆུང་ཀུ་ཅིག་ཞུ་སྦེ་ད་ང་ར་ར་པྲོ་ཇེཀཊ་ཆུང་ཀུ་ཅིག་ལགས། ལགས། ཨ་ནི་འབད་ནི་སྦེ་སྡོད་ཡི་ལགས། ད་ལགས། མ་གཞི་ཨ་ནི་བཟུམ་སྦེ་མ་འབད་འབད་བ་ཅིན་ད་ཧེ་མ་གི་གནས་སྟངས་ནང་འགྱོ་ནི་གི་འདུག་པ་ལགས། ལགས། ཏེ་ཨ་ནི་ གནམ་མེད་ས་མེད་ལེགས་ཤོམ་ཨིན་མས་ལགས། ད་དྲི་བ་མཇུག་ཅིག་སྦེ་ལགས་ནཱ་ལུ་ད་གོ་སྐབས་ཅིག་ཕུལ་དགོ་པས། སྤྱིར་བཏང་ད་ང་བཅས་ར་ཆང་ལུ་ལོངས་སྤྱོད་ཆང་ལུ་ལང་ཤོར་ཐོན་སྨྱོ་རྫས་ལུ་ལང་ཤོར་ཐོན་སྡོད་མི་འདི་ཚུ་ལུ་ད་མི་སྡེ་གི་ཁ་ཐུག་ལས་མནོ་བསམ་བཏང་དགོཔ་གཞན་ག་ཅི་ར་གསུང་ནི་ཡོད་རུང་ནཱ་ལུ་ད་རིས་ད་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ད་མཇུག་ར་ད་ང་གིས་ག་ར་ལུ་ཞུ་དགོཔ་ཟེར་རུང་ཨ་ནི་ཅིག་ཨིན་ལགས། ད་ང་བཅས་ཆང་འཐུང་མི་མི་དང་ཌྲག་ཟ་མི་མི་འདི་ཚུ་ལུ་འདི་ཕར་བཙོན་ཁང་ནང་བཙུགས་ནི་གི་ཨིན་ཨ་ནི་མི་འདི་ཚུ་ཟེར་སླབ། ཏེ་ཨིན་ཡང་ཨིན་ལགས། མ་པ་ཨ་ནི་ཁྲིམས་ལས་འགལ་བའི་གི་ལཱ་ཅིག་མེན་ལགས་ཨ་ནི་འདི། ལགས། བཙོན་ཁང་ནང་ཡང་བཙུགས་དགོ། དེ་འབདཝ་ད་ལུ་བཙོན་ཁང་ནང་བཙུགསཔ་ད་ལུ་ཁོ་ལུ་ག་ཅི་འབད་དགོཔ་འདུག་སླབ་པ་ཅིན་ང་བཅས་ནཱ་སེམས་ཁམས་དང་ཞི་བདེ་ལྟེ་བ་གིས་ཅོག་ར་གཅིག་སྦེ་ཁོང་ལུ་ཕྱི་ཁར་འཐོནམ་ད་ལུ་ཕྱི་ཁ་གི་གནས་སྟངས་ཅིག་ཁར་ག་དེ་སྦེ་གདོང་ལེན་འབད་དགོ་ག། ལགས། འདི་ཚུ་གི་ཡོན་ཏན་གོ་བ་དྲག་དྲགས་ང་བཅས་ལུ་སྤེལ་གནང་པ་ཅིན་འདི་ད་ང་བཅས་བཙོན་ཁང་ནང་འཛུལ་ཏེ་ར་འབད་རུང་གདུང་འཚོབ་འབད་མ་གཏོགས་ཏེ་འདི་ཚུ་གི་ཡོན་ཏན་མིན་འདུག་ཟེར་སླབ་ནི་མེན་ལགས་ང་བཅས་འདི་ཌྲག་ཟ་སྡོད་མི་འདི་ཚུ་ལུ། ལགས། ཏེ་འདི་ཚུ་ལུ་ག་ཅི་འདུག་ལགས། ང་བཅས་ནཱ་སེམས་ཁམས་ཀྱི་ཞི་བདེ་ལྟེ་བ་གིས་ཅོག་ར་གཅིག་སྦེ་ཚེ་བཙོན་ཁོང་བཟུམ་སྦེ་ར་གནང་། ད་རང་གིས་རང་ཟེར་མི་ག་ཨིན་ན་ང་ཟེར་མི་ག་ཨིན་ན་ང་ཕྱི་ཁར་ལྷོདཔ་ད་ལུ་ག་ཅི་འབད་དགོ་ག། ད་ང་གིས་ཆང་འཐུངམ་ད་ལུ་ཧེ་མ་འབད་བཏུབ་མ་བཏུབ་ག་ཅི་འབད་ཡི་ག། ད་འདི་ཚུ་ད་ལོག་སྟེ་ར་བསྒྱུར་བཅོས་ག་དེ་འབད་ནི་ཨིན་ན། འདི་ཚུ་གི་སྐོར་ལས་ང་བཅས་ལུ་ཡོན་ཏན་སྤེལ་གནང་པ་ཅིན་ང་བཅས་ཕྱི་ཁར་ལྷོད་མི་སྒང་ལས་ད་དཔེར་ན་ང་བཟུམ་སྦེ་འབད་བ་ཅིན་ད་ང་ར་ཕྱི་ཁར་ལྷོད་ ལྷོད་པའི་སྒང་ལས་ད་ང་ར་གིས་ནཱ་ལྷབ་མི་ཚེ་ཚུན་སི་བི་ཊི་ལོ་དེ་ལས་ཨེཀཊ་ཐེ་ར་པི་ལོ་དེ་ལས་ང་བཅས་མའིནཌ་ཕུལ་ནེསི་ཐེ་ར་པི་ལོ་ཟེར་མི་འདི་ཚུ་ད་ཕྱི་ཁར་ལྷོད་པའི་སྒང་ལས་ད་ཧེ་མ་གི་འབད་བཞག་བཅའ་བཞག་ཧེ་མ་མེདཔ་བཏང་ད་གི་ཤུལ་བཞག་འདི་ཚུ་ད་ག་ར་ལོག་སྟེ་བསྒྱུར་བཅོས་འབད་ནི་གི་ད་འདི་ཚུ་གི་གདོང་ལེན་འབད་ནི་གི་ག་ར་ཨ་ནི་ང་གིས་མཚོན་ཆ་བཟུམ་སྦེ་ད་ལགས། རང་དམག་རྐྱབ་པར་འགྱོ་དོ་བཟུམ་སྦེ་ལགས། ཨ་ནི་མཚོན་ཆ་བཟུམ་སྦེ་འབག་སྟེ་སྦེ་ད་ཕྱི་ཁར་ལྷོད་པའི་སྒང་ལས་འདི་ཚུ་གིས་སྦེ་ད་གཅིག་གིས་མ་བཏུབ་གཅིག་གིས་སྦེ་ད་གཅིག་གིས་མ་བཏུབ་གཅིག་གིས་སྦེ་ཨ་ནི་སྦེ་ང་གིས་གདོང་ལེན་འབད་ནི་གི་ཨ་ནི་སྦེ་ལགས་འཆར་གཞི་ཡོད་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་རིས་ནཱ་ཏེ་ང་བཅས་ར་ཧར་ཀ་བ་དུར་མོང་སྒར་དང་གཅིག་ཁར་ལུ་ཏེ་ད་ལྟོ་ཁོང་དུས་ཚོད་ཅིག་གུ་བཀལ་དེ་ལས་སྟབས་བདེཝ་མ་བདེཝ་ཅིག་ཐོན་ཏེ་གིས་སྦེ་ཏེ་ཁོ་ར་ཆང་ལུ་ལང་ཤོར་ཐལཝ་ལས་བརྟེན་ཏེ་གིས་སྦེ་ཏེ་ཁོ་ར་ད་ལྟོ་ཏེ་ནཱ་སེམས་ཁམས་དང་ཞི་བདེ་ལྟེ་བ་ནང་ལུ་སྨན་བཅོས་འབད་བའི་སྒང་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གིས་ཏེ་ཆང་འཐུང་མི་འབད་རུང་འདྲ་སྨྱོ་རྫས་ཟ་མི་འབད་རུང་འདྲ་ཏེ་ནད་གཞི་ཅིག་ཨིན་པས། ང་བཅས་ར་མི་སྡེ་གི་ཁ་ཐུག་ལས་ཏེ་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་གིས་རྒྱབ་སྐྱོར་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ལྟོ་ཁོ་དང་གཅིག་ཁར་ལུ་དྲི་ལན་འབད་བའི་སྐབས་ལུ་གཙོ་བོ་ད་ཁོ་ར་གི་ཁ་ཐུག་ལུ་ད་རིས་སྨན་བཅོས་འདི་ཚུ་འབད་བའི་གི་ནམ་དུས་ལུ་ད་རིས་ནང་ན་ཏེ་སྨན་བཅོས་འདི་ཚུ་འབདཝ་ཨིན་མས་ལགས། ཏེ་འདི་སྨན་བཅོས་འབད་ཚར་ཞིནམ་ལས་ཕྱི་ཁ་ལུ་ཐོན་པའི་སྒང་ལས་མི་སྡེ་གི་ཁ་ཐུག་ལས་རྒྱབ་སྐྱོར་མེད་པ་ཅིན་ལོག་སྟེ་ར་ཁོ་ཏེ་ལོག་སྟེ་ཆང་འདི་ཚུ་ལུ་ཏེ་ང་བཅས་ར་ཏེ་ཆང་དང་སྨྱོ་རྫས་ལུ་ལང་ཤོར་ཐོན་ནི་ལུ་ཏེ་ཉེན་ཁ་སྦོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་མི་སྡེ་གི་ཁ་ཐུག་ལས་རྒྱབ་སྐྱོར་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཏེ་ལོག་སྟེ་ར་ཚར་ཅིག་ནཱ་ལས་མར་གསོལ་འདེབས་བཟུམ་ཅིག་སྦེ་ཏེ་ཞུ་དོ་ཟེར་ཞུ་ནི་ལགས། ཏེ་ད་རིས་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི།